ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་གླིང་གེ་སར་རྒྱལཔོ་འདི་གིས་ཏེ་ཁ་ཙ་བཀའ་ཤོག་ཅིག་བྲིས་སྦེ་དེ་ལས་ཏེ་ཁོ་རའི་ཕྱག་མདའ་འདི་གིས་དེ་ལས་ཏེ་ཨོལ་ལྐོག་ཁ་ལུ་བསྡམས་སྦེ་ཏེ་ཕྱག་མདའ་ཅིག་གནང་ནི་འབདཝ་ད་ལུ་ད་དེ་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཆོས་སྐྱོང་སྲུང་མ་འདི་ཚུ་ལུ་བསྐུལ་ཡི་གི་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ཏེ་ད་རེ་རེ་བཞིན་དུ་སྦེ་ད་ད་རིས་ཨ་ནི་ཆོས་སྐྱོང་ལུ་བསྐུལ་ཡི་གི་གླུ་ཨིན་པས། ད་ཨ་ནི་ཚར་གཅིག་ནཱ་ཡོད་དོ་བཟུམ་སྦེ་ར་ལྷག་བཞག་གེ་ལགས། ད་རྟེན་འབྲེལ་གྱི་ཆེ་བ་ཅིག་ཨིན་པས་ལགས། ལྷ་ཀི་ཀི་ཀི་ལ་སོ་སོ་སོ་ཟེར། ཀི་ཀི་ལྷ་ཡིས་བོས་པ་ཡིན། སོ་སོ་ལྷ་ཡིས་བསུ་བ་བྱིན། ཀི་སུ་དཔོན་གྱི་སྡོང་གྲོགས་མཛོད་ཟེར། ད་ནཱ་ལས་མར་རིམ་པ་བཞིན་དུ་ལུ་བསྐུལཝ་མས་ལགས། ཡེ་ཤེས་སྐྱེ་འཆི་ཁུག་པའི་དུས། འོག་མིན་ཆོས་ཀྱི་ཕོ་བྲང་ནས། དུས་གསུམ་རྒྱལ་བ་རྒྱ་མཚོ་རྣམས། དགོངས་པ་གཅིག་པའི་གསུང་དབྱངས་ཀྱིས། ང་གེ་སར་གྲོགས་ལ་བཀའ་བརྒྱུད་པའི། ལྷ་དང་མཁའ་འགྲོ་སྲུང་མ་རྣམས། དུས་དེ་རིང་སེམས་ཅན་དོན་ལ་བྱོན་ཟེར། དང་པ་ར་བླ་མ་ཡི་དམ་མཁའ་འགྲོ་འདི་ཚུ་ལུ་ཏེ་ཞུཝ་ཨིན་པས་ལགས། ཧེ་མ་ང་ཏེ་ད་དག་པའི་ཞིང་ཁམས་ནང་སྡོད་པའི་སྐབས་ལུ་བླ་མ་ཡི་དམ་མཁའ་འགྲོ་འདི་ཚུ་ང་བཅས་བཟུམ་ཅིག་འབད་བ་ཅིན་བཀའ་གྲོས་མཛད་དེ་གི་སྦེ་ང་འཛམ་བུ་གླིང་ནང་ལུ་བཏང་ཡི་ཟེར། བདུད་ཀྱི་སྡེ་འདི་ཚུ་གཏན་ལ་ཕབ་ནི་གི་དོན་དུ་ལུ་བཏང་གནང་ཡི་ཟེར། ཨ་ནི་གནང་མི་གི་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་དུས་ད་རིས་ངེ་གི་འགྲོ་དོན་སྦེ་དེ་ལས་ཏེ་བྱོན་གནང་ཟེར་ཞུཝ་ཨིན་པས་ལགས། ངེ་གི་རྒྱབ་སྐྱོར་སྦེ་བྱོན་ཟེར། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ། དུས་གསུམ་རྒྱལ་བ་ཐམས་ཅད་དང་། ཡི་དམ་ཞི་ཁྲོ་རབ་འབྱམས་དང་། དཔའ་བོ་མཁའ་འགྲོ་ཆོས་སྐྱོང་རྣམས། ཐུགས་མ་གཡེལ་སྐྱེས་བུའི་གྲོགས་ལ་བྱོན་ཟེར། ད་དེ་ལས་ཏེ་རིམ་པ་བཞིན་དུ་སྦེ་ད་ཞུཝ་མས་ལགས། དག་པ་མཁའ་སྤྱོད་ཕོ་བྲང་ནས། མ་ཡུམ་ཆེན་རྡོ་རྗེ་ཕག་མོ་དང་ཟེར། རིགས་ལྔ་མཁའ་འགྲོ་བདེ་གཤེགས་ལྕམ། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། དམིགས་བསལ་སྦེ་ར་མཁའ་འགྲོ་རྡོ་རྗེ་ཕག་མོ་ལུ་ཞུ་བ་ཕུལཝ་མས། ད་རིས་ངེ་གི་གྲོགས་སྦེ་བྱོན་ཟེར། ད་མ་གཅིག་གྲུབ་པའི་རྒྱལ་མོ་དང་། སེང་ལྕམ་མཐའ་ལས་འོད་འཕྲོ་མ། ཨ་ནེ་རྒོད་ལྕམ་དཀར་མོ་རྣམས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། བྱང་ཤར་ཁྲག་མཚོའི་ཀློང་དཀྱིལ་ནས། མ་གཅིག་སྲིད་པ་གསུམ་གྱི་བདག། རྡོ་རྗེ་ཟུར་ཀུ་རྣམ་སྨིན་སྒྲོན། ཞི་བ་བརྟན་མ་ཡོངས་ཀྱི་གཙོ། ཁྲོ་མོ་དམག་ཟོར་རེ་མ་ཏི། གྲི་གུམ་དཔལ་ལྡན་ཨ་ཕྱི་མ། མིང་བརྒྱ་མཚན་སྟོང་མཐུ་མོ་ཆེ། མ་མོ་འབུམ་གྱི་དབང་ཕྱུག་ཆེ། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་དཔལ་ལྡན་ལྷ་མོ། དེ་ལས་ལྷ་མོ་རེ་མ་ཏི་ལ་སོགས་པ། དེ་ལས་སྨན་བཙུན་ཆེན་མོ་རྡོ་རྗེ་གཡུ་སྒྲོན་མ། ཨ་ནི་འདི་ཚུ་ག་ར་ལུ་ཞུ་བ་ཕུལཝ་ཨིན་མས་ལགས། དེ་ལས་དབང་དྲག་བསེ་ཡི་ཕོ་བྲང་ནས། དགྲ་ལྷ་གཉན་སྟག་དམར་པོ་ནི། མི་དམར་བསེ་ཡི་ཡ་ལ་བྱིན་ཟེར། དར་དམར་རིགས་ཀྱི་སྐུ་ལ་གསོལ། ཟངས་གྲི་གསེར་མདུང་ཕྱག་ན་བསྣམས། ཞགས་པ་གློག་ཆེན་ཞལ་ལ་འདྲེན། ཆོས་འཁོར་གཙུག་ལག་སྐྱོང་ཡི་དུས། གནོད་སྦྱིན་བེ་ཙེ་དམར་པོ་དང་ཟེར། ད་དེ་ལས་ཏེ་དགྲ་ལྷ་གཉན་སྟག་དམར་པོ་ཟེར་གླིང་གི་དེ་ལས་ཏེ་དགྲ་ལྷ་ཅིག་ཨིན་མས། ཨ་ནི་འདི་ཏེ་ད་དེ་ལས་ང་བཅས་ར་བེ་ཙེ་ཟེར་ཡེ་ཤེས་མགོན་པོ་གི་འཁོར་ནང་ལུ་ཡོད་པའི་བེ་ཙེ་ཟེར། ད་འདི་གཉིས་ངོ་བོ་གཅིག་ཨིན་དོ་མས། ཨ་ནི་འདི་ཚུ་བྱོན་ཟེར་ཞུཝ་མས་ལགས། དེ་ལས་ད་དེ་ལས་དཔལ་གྱི་ཙཱ་རི་གནས་སྲུང་མ། ཅིག་ཅར་དམར་པོ་མཚན་སྟོང་དང་། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ཏེ་ཙཱ་རི་གི་གནས་མཆོག་ནས་ཅིག་ཅར་ཟེར་དཔལ་ལྡན་འབྲུག་པའི་བཀའ་སྲུང་གི་གྲངས་སུ་ཡོད་ལགས། ཅིག་ཅར། ཨ་ནི་འདི་ཞུཝ་ཨིན་མས། མགོ་གཉིས་ཤེལ་གུར་དཀར་པོ་ནས། པད་དཀར་སྲིད་པའི་སྲོག་ཁང་དང་། དབུ་གསུམ་གནོད་སྦྱིན་དཀར་པོ་ཟེར། ལྕགས་ཀྱུ་མདའ་དང་རལ་གྲི་ཡིས། རྡོ་རྗེ་གཞུ་དང་གཡུ་ཐོག་ཡིན། སེང་གེ་དཀར་མོའི་གདན་ལ་བཞུགས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་དེ་ལས་ཏེ་ཁམས་གསུམ་སྲིད་པའི་ཡ་མཚན་ནས། ལྷ་གནས་ཆོས་བཟང་འདུན་ས་ནས། རྣམ་པར་རྒྱལ་བའི་ཕོ་བྲང་ནས། ཚངས་པ་དུང་གི་ཐོར་ཚུགས་ཅན། ཤེལ་དཀར་རལ་གྲི་གཡས་ནས་འཕྱར། དགོས་འདོད་ནོར་གཞོང་གཡོན་ན་འཛིན་ཟེར། ལྷ་རྟ་སྒྲོ་དཀར་ཆིབས་སུ་ཆིབས། ལྷ་ཕྲུག་བྱེ་བ་འབུམ་དང་བཅས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། སྟེང་ཕྱོགས་ལྷ་ཡི་ཡུལ་ནས་ལྷ་ཚངས་པ་དཀར་པོ་དེ་གདན་དྲངམ་ཨིན་པས་ལགས། གངས་རི་ཤེལ་གྱི་ཕོ་བྲང་ནས། གཉན་ཆེན་ཟུར་ཕུད་ལྔ་པ་ཅན། གཡས་ན་རྡོ་རྗེ་སྦ་ལྕག་འཕྱར། གཡོན་ན་ཤེལ་དཀར་ཕྲེང་བ་འཛིན། རིན་ཆེན་དར་ཏི་དབུ་ལ་བཅིངས་ཟེར། གཉན་སྟག་ངང་དཀར་ཆིབས་སུ་ཆིབས། གཉན་འཁོར་སྟོང་དང་གསུམ་གྱིས་བསྐོར་ཟེར། ད་བཙན་འདི་ཚུ་དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་ཆུ་གླིང་མུན་པའི་དཀྱིལ་འཁོར་ནས། ནཱ་ག་ཀླུ་ཡི་ཕོ་བྲང་ནས། ཀླུ་རྒྱལ་སྦྲུལ་གྱི་གདེངས་ཀ་ཅན། གཟི་བྱིན་མཚུངས་དང་རིན་ཆེན་འཛིན། གཡས་པས་ཡིད་བཞིན་ནོར་བུ་འཛིན། གཡོན་ན་བདུད་རྩི་བུམ་པ་བསྣམས། ཀླུ་དང་གཉན་པོ་ཆིབས་སུ་ཆིབས། ཀླུ་འཁོར་བྱེ་བ་སྟོང་གིས་བསྐོར། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ཀླུ་གི་གཙུག་ན་རིན་ཆེན་འཁོར་དང་བཅས་པ་ལུ་ངེ་གི་གྲོགས་སྦེ་བྱོན་ཟེར་ཞུཝ་མས་ལགས། དཔག་བསམ་ཤིང་གི་ཡང་རྩེ་ནས། ཕོ་བོ་ཤེལ་ཆུང་དཀར་པོ་དང་། མི་ལུས་ཁྱུང་གི་མགོ་བོ་ཅན། ཆུ་ནང་ནོར་བུ་འབར་བ་བརྒྱན། གཡས་པས་ཉི་འོད་ཞགས་པ་བསྣམས། གཡོན་པས་ཟླ་ཤེལ་ལྕགས་ཀྱུ་ཐོགས། གཤོག་དྲུག་འུར་སྒྲ་སྟོང་གསུམ་ཁྱབ། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ཆུ་ཤིང་སྙིམ་པའི་མཁར་ནང་ནས། ཨ་ནུ་ཀླུ་ཆེན་ཐོད་དཀར་དེ། མི་ལུས་སྦྲུལ་གྱི་མཇུག་མ་ཅན། གཡས་པས་ཀླུ་བུམ་པུ་ཏི་བསྣམས། གཡོན་པས་སྦྲུལ་དང་ཞགས་པས་འཛིན། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། དམིགས་བསལ་སྦེ་ར་དེ་ལས་ཏེ་གླུ་ཅིག་འདུག། ཨ་ནི་དེ་ཞུཝ་ཨིན་པས་ལགས། དགྲ་ལྷའི་ཁྲག་མཚོ་འབར་བ་ནས། སྲིད་པའི་དགྲ་ལྷ་ཆེ་དགུ་སྟེ། དཔའ་བརྟན་དམག་དཔོན་དེ་དག་གཅིག། མཐུ་ཆེན་དགྲ་འདུལ་དེ་དག་གཉིས། སྣང་གྲགས་འགྲོ་འདུལ་དེ་དག་གསུམ། དྲག་རྩལ་ཐོབ་པའི་དེ་དང་། སྐྱེས་བུའི་སྲོག་ལྡན་དེ་དང་ལྔ། མདའ་ཡི་སྲོག་བཅད་དེ་དང་དྲུག། སྐྱེས་བུ་རང་བཅད་དེ་དང་བདུན། བྱ་ཁྲ་དཀར་པོ་དེ་དང་བརྒྱད། དགྲ་མེད་ཤོག་དཀར་དེ་དང་དགུ། དེ་རིང་བསྐུལ་བའི་གྲོགས་ལ་བྱོན་ཟེར། ཨ་ནི་དམིགས་བསལ་སྦེ་གླིང་གི་དགྲ་ལྷ་ཨིན་པས། ཨ་ནི་འདི་ཚུ་ཞུཝ་ཨིན་པས་ལགས། ཡས་མས་ཀུན་གྱི་མཁར་ནང་ནས། སྲིད་པའི་ཝེར་མ་12དང་། འགྲོན་ཡང་དར་མ་13རྣམས། དེ་རིང་མདུན་གྱི་ནམ་མཁར་བྱོན་ཟེར། ད་དེ་ལས་ཏེ་དགྲ་ལྷ་ཝེར་མ་13ཟེར་འདུག་པ། ཨ་ནི་འདི་ཚུ་ཞུཝ་ཨིན་པས་ལགས། དེའི་རིང་ནས་མ་ཆོད་ན། གེ་སར་མེ་མེ་སྟག་ལ་ཤོག་ཟེར། ད་ཨ་ནི་ཁྱེད་ཆ་ཁྱབ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྟེང་གི་ལྷ་འོག་གི་ཀླུ་བར་གྱི་བཙན་ཨ་ནི་ཏེ་སྐྱེས་བུ་དགྲ་ལྷ་འདི་ཚུ་ག་ར་དུས་དལཝ་སྦེ་སྡོདཔ་ད་ལུ་སྟབས་བདེཝ་སྦེ་སྡོད་པའི་སྐབས་ལུ་ཁྱེད་ཆ་ཁྱབ་ལུ་གསོལ་མཆོད་ཕུལ། མཆོད་པ་ཕུལ། ཁྱེད་ཆ་ཁྱབ་ལུ་གསོལ། ཨ་ནི་མ་འབད་བ་ཅིན་ཏེ་ང་གེ་སར་རྒྱལཔོ་མེན་པའི་གི་རྟགས་ཨིན་ཟེར། ཏེ་ང་གིས་དུས་བདེ་བའི་དུས་ནང་ལུ་དུས་སྟབས་བདེ་ཏོག་ཏོ་སྦེ་དལཝ་སྦེ་སྡོད་པའི་གི་དུས་ནང་ལུ་ཁྱེད་ཆ་ཁྱབ་ལུ་གསོལ་མཆོད་ཁྱབ་ལུ་ཕར་བསྟན་དོ་ཟེར། ད་རིས་ང་ལུ་ཁག་ཆེཝ་ཨིན། ད་ཨ་ནི་ཏེ་དེ་འབད་ནི་འདི་གིས་ཁྱེད་ཀྱིས་ངེ་གི་རྒྱབ་དང་དཔུང་མཛད་དགོ་ཟེར་ལགས། དེ་ཡི་དུས་སུ་སྟབས་བདེ་བའི་དུས་སུ་མ་ཆོད་པ་ཅིན་ང་གེ་སར་མེ་མེ་གི་རྟགས་ཨིན། དེ་ལས་ཁག་ཆེ་བའི་དུས་སུ་ལུ་ཏེ་སྐྱབས་དང་དཔུང་གཉེན་མ་མཛད་པ་ཅིན་ཁྱེད་ཆོས་སྐྱོང་སྲུང་མ་མེན་པའི་གི་རྟགས་ཨིན་སྨ་རེ་ཟེར། ད་ཨ་ནི་སྦེ་ཞུཝ་ཨིན་མས་ཆོས་སྐྱོང་འདི་ཚུ་ལུ། ད་གླིང་གི་གེ་སར་རྒྱལཔོ་ང་གོང་མ་ལྷ་གི་ལུང་བསྟན་ལྷ་ལས་ལུང་བསྟན་བཀོད་དེ་གིས་སྦེ་སེམས་ཅན་ལུ་དོན་འོངམ་ཨིན་ཟེར་མས། ད་ཨ་ནི་སྦེ་ང་ལུང་བསྟན་དང་འཁྲིལ་ཏེ་གིས་སྦེ་སེམས་ཅན་གྱི་དོན་མཛད་ནི་སེམས་ཅན་གྱི་བདེ་སྐྱིད་སྒྲུབ་ནི་ནག་པོ་བདུད་ཀྱི་སྡེ་འདི་ཚུ་ཆམ་ལ་ཕབ་གཏན་ལ་ཕབ་ནི་གི་དོན་དག་ལུ་འོངམ་ཨིན། ཨ་ནི་འདི་འགན་ཁུར་ཕོགཔ་དོ་བཟུམ་སྦེ་ཁྱེད་ཆོས་སྐྱོང་སྲུང་མ་ཆ་ཁྱབ་ལུ་དེ་གི་འགན་ཁུར་འདི་ཕོག་སྟེ་ཡོད་ཟེར། ང་ལུ་འགན་ཁུར་ཕོག་སྟེ་ཡོད་དོ་བཟུམ་ཅིག་ཁྱེད་ཆ་ཁྱབ་ལུ་འགན་ཁུར་ཕོག་སྟེ་ར་ཡོད་ཟེར། བདུད་ཀྱི་སྡེ་འདི་ཚུ་དམ་ཉམས་པའི་གི་དགྲ་བོ་འདི་ཚུ་ནི་གི་འགན་ཁག་འདི་ང་ལུ་ཕོགཔ་དོ་བཟུམ་སྦེ་ཁྱེད་ཆ་ཁྱབ་ལུ་འདྲན་འདྲ་ར་ཕོག་སྟེ་ཡོད་ཟེར། ཁྱེད་དང་ང་ལུ་འགན་ཁུར་འདྲན་འདྲ་ཨིན་ཟེར། ཁྱེད་ཆ་ཁྱབ་བསྐུལ་ནི་འདི་ཏེ་ང་ལུ་ཕོགཔ་ཨིན་ཟེར། ད་ཨ་ནི་འབད་ནི་འདི་གིས་ཏེ་ཁྱེད་དང་ང་ནཱ་མནོ་ཡི་གི་བསམ་པའི་གི་རེ་བ་སྒྲུབ་ནི་འདི་གཅིག་ར་ཨིན་ཟེར། དེ་ལས་ཕྱི་གི་བྱ་བ་སྒྲུབ་ནི་འབད་རུང་ག་ཅི་འབད་རུང་གཅིག་ར་ཨིན། དེ་འབད་ནི་འདི་གིས་ང་ནམ་རྒྱབ་སྐྱོར་དགོ་པའི་ཚེ་ན་ཁྱེད་ཆ་ཁྱབ་ཀྱིས་ཤར་ཤར་བཏང་སྟེ་ར་བྱོན་ནི་ཡོདཔ་ཅིག་དེ་ལས་ཏེ་རྒྱབ་སྐྱོར་ཡོདཔ་ཅིག་སྦེ་མཛད་དགོ་ཟེར། ད་ཨ་ནི་སྦེ་ཆོས་སྐྱོང་སྲུང་མ་བླ་མ་ཡི་དམ་མཁའ་འགྲོ་འདི་ཚུ་གི་ཐུགས་རྒྱུད་ད་ཨ་ནི་སྦེ་བསྐུལཝ་ཨིན་པས་ལགས། ད་ང་སྤྱིར་བཏང་གི་སེམས་ཅན་སྤྱིར་བཏང་གི་དོན་མཛད་ནི་གི་དོན་དག་ལུ་དེ་ལས་ཏེ་ནག་པོའི་གི་བདུད་ཀྱི་རིགས་འདི་ཚུ་བཏུལ་ནི་གི་དོན་དག་ལུ་བདུད་ལུ་འོང་སྡོད་པས་ཟེར། ང་ར་གི་སྒེར་གྱི་ལཱ་ང་ར་གི་དམིགས་བསལ་གྱི་དེ་ལས་ཏེ་གླིང་དཀར་སྟོད་ཀྱི་དེ་ལས་ཏེ་རང་བཙན་འདི་ཚུ་སྦྱང་སྟེ་གིས་སྦེ་ད་ཨ་ནི་སྦེ་ཡོད་ཟེར། ཨ་ནི་སྦེ་ང་བྱང་ལུ་འོང་སྡོད་པའི་གི་བར་ན་ཁོ་ལུ་ཧོར་གུར་དཀར་རྒྱལཔོ་འདི་གིས་གླིང་ལུ་དམག་དྲངས་ཏེ་གིས་སྦེ་ད་སྤྱི་དཔོན་གྱི་བུ་སྣང་ངུ་གཡུ་སྟག་དེ་ལས་ཏེ་གཡུ་སྒོང་རྡོག་བཟུམ་འདི་བྲག་ལུ་བརྡབ་སྟེ་གིས་སྦེ་བཀྲུམ་ད་ལུ་ཟེར་མས་ལགས། དེ་ལས་སྟག་རོང་དམག་གི་ཆུང་ཏོག་འདི་བཅད་བཏང་ད་ཟེར་མས། དགའ་བདེ་གི་ལས་མ་འདི་ཕྱེད་ཀ་རྐྱབ། ཨ་ནི་སྦེ་འབད་ད་ལུ་ཟེར། ད་མདོར་བསྡུ་བ་ཅིན་ད་གླིང་ལུ་ཨ་ནི་སྦེ་བྱུང་གི་བྱུང་ནུག་ཟེར། ང་ར་གི་ནུ་གཅུང་དེ་ལས་ཏེ་རོང་ཚ་དམར་ལེབ་འདི་ཨ་ནི་སྦེ་བཀྲོངས་ད་ལུ་ཟེར། ད་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་བྱ་ཁྲུང་ཁྲུང་སྤུན་གསུམ་འདི་བརྒྱུད་དེ་གིས་སྦེ་ཏེ་ང་གིས་ཧ་གོ་ཡི་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་གླིང་ལུ་ཏེ་འགྱོ་དགོཔ་འདི་ངེས་བདེན་ཨིན་པས་ཟེར། དེ་འབདཝ་ད་ལུ་གོང་ལུ་སླབ་དོ་བཟུམ་སྦེ་ར་ནག་པོ་བདུད་ཀྱི་སྡེ་འདི་རྒྱལ་བའི་གི་ཁྲིམས་ལུ་བཀོད་མ་ཚུགས། ནག་པོ་བདུད་ཀྱི་སྡེ་འདི་ཚུ་ག་ར་ཆ་ཚང་སྦེ་བཏུལ་མ་ཚུགས། ཁོང་གི་བདུད་ཀྱི་གཡུས་འདི་ཆོས་ལུ་བསྒྱུར་མ་ཚུགས། བདུད་ཀྱི་བློ་སེམས་འདི་ཆོས་སེམས་ལུ་བསྒྱུར་མ་ཚུགསཔ་བཟུམ་ཅིག་འབད་བ་ཅིན་གླིང་གེ་སར་རྒྱལཔོ་འདི་གླིང་ལུ་བྱོན་མི་གི་ཐབས་མིན་འདུག་ཟེར། ད་ང་བྱོན་མ་ཚུགས་ལུ་ངེ་གི་ཚབ་མ་བཟུམ་ཅིག་སྦེ་ངེ་གི་མདའ་ཨ་ནི་དེ་ལས་ཁྲག་འཐུང་བློ་གཅིག་བློ་གི་ལྕེ་ཟེར་མི་འདི་མདའ་འདི་འཕུ་ཡང་འཕུ་ཤེས་ཟེར་སླབ་མས། མི་དང་ཁྱད་པར་ག་ནི་མེད། ཨ་ནི་ངེ་གི་ཕོ་ཉ་སྦེ་ད་རིས་བཏང་དོ་ཟེར། ད་མདའ་གི་ཨོལ་ཀོ་ཁ་ལུ་ད་ཨ་ནི་སྦེ་ཡི་གུ་ད་ཨ་ནི་སྦེ་བྲིས་ཡོད་ཟེར། ད་ཡི་གུ་འདི་ཚུ་དེ་ལས་ཏེ་གོ་བརྡ་མ་བཏུབ་བཏུབ་སྦེ་ད་ཨ་ནི་ནང་ལུ་ཡོད། མདའ་འདི་གིས་དེ་ལས་ཏེ་གོ་བརྡ་སྤྲོད་ཚུགསཔ་སྦེ་ར་ད་ཨ་ནི་སྦེ་ཁྱོད་ཀྱིས་འབད་དགོ་སྨ་རེ་ཟེར། མདའ་འདི་ལུ་བཀའ་གནངམ་མས། ད་མདའ་ཁྱོད་འགྱོ་ཡི་གི་འགྱོ་ཐངས་འདི་ཉམ་ཆུང་སྦེ་མདའ་སྤྱིར་བཏང་བཟུམ་སྦེ་འགྱོ་ནི་མེན་ཟེར། མདའ་དང་མེ་གཉིས་མཉམ་གཅིག་སྦེ་འགྱོ་དགོ་ཟེར། མདའ་ཁ་ལས་མེ་འབར་ཏེ་བཟུམ་བཟུམ་སྦེ། དེ་ལས་ཏེ་ནམ་མཁའ་ལས་ཐོག་བབས་དོ་བཟུམ་སྦེ། བར་སྣང་ཁོག་ལས་གློག་སྐྱེམ་དོ་བཟུམ་སྦེ། འཇིགས་སྒྲ་དང་བཅས་པའི་གི་ཐོག་ལས་སྦེ་མདའ་ཁྱོད་ འགྱོ་དགོ་སྨ་རེ་ཟེར། ནམ་མཁའ་ལས་སེརཝ་བབས་ཏེ་བབས། བར་ན་ཀོ་ལས་རླུང་མ་འཕུ་སྟེ་འཕུ་སྟེ་གི་སྦེ་ད་ཨ་ནི་སྦེ་ད་ཁྱོད་ཀྱི་འཇིགས་སྒྲ་དང་བཅས་པ་སྦེ་ད་ཨ་ནི་སྦེ་འགྱོ་དགོ་ཟེར། གུར་དཀར་རྒྱལཔོ་གི་དམག་དང་གུར་དཀར་རྒྱལཔོ་གི་གདོང་ཁ་ལུ་ད་ཨ་ནི་ད་ཁྱོད་ཀྱི་གེ་སར་ང་ར་དེ་ལས་ཏེ་མ་ལྷོད་ཟེར་ཟེར་ཅི་རུང་ར་གེ་སར་ང་ར་ལྷོད་དོ་བཟུམ་གྱི་དེ་ལས་ཏེ་འཇིགས་སྒྲ་དང་ཏེ་གེ་སར་ང་ར་ལྷོད་དོ་བཟུམ་གྱི་ནུས་པ་འདི་ཚུ་ཁྱོད་ཀྱིས་སྟོན་དགོ་སྨ་རེ་ཟེར། ད་ཨ་ནི་སྦེ་དེ་ནང་ལུ་ད་ལོ་རྒྱུས་འདི་ཚུ་ཏེ་ཆ་ཚང་སྦེ་ད་ཨ་ནི་སྦེ་ད་ཏེ་ལྷ་དང་སྲུང་མ་ཆ་ཁྱབ་སྦེ་དུས་ད་རེས་ཡོད་པ་ཅིན་ཡོདཔ་ཨིན་སྨ་རེ་ཟེར། དུས་ད་རེས་མེད་པ་ཅིན་མེད་པའི་གི་གྲངས་སུ་ཨིན་སྨ་རེ་ཟེར། ད་ཨ་ནི་ཆོས་སྐྱོང་སྲུང་མ་འདི་ཚུ་ལུ་བསྐུལ་མ་གནང་སྦེ་འབད་ཞིནམ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཕྱག་དང་ཧུ་རྐྱབ་མས་ལགས། དེ་ལས་ཏེ་ལྷ་ཀི་ཀི་སོ་སོ་དགྲ་ལྷ་ཆེའོ་ཟེར་ཨ་ནི་སྦེ་གསུངས་སྦེ་འབད་ཞིནམ་ད་མདའ་རྒོད་ཀྱི་ལྕེ་ཁྱོད་ཀྱིས་ང་ག་བཏང་ས་སོང་ཞིན་ན་སྦེ་མདའ་ཁྱོད་ཀྱིས་གོ་ཆོདཔ་སྦེ་འབད་དགོ་སྨ་རེ་ཟེར། དེ་ལས་མདའ་ཁྱོད་ཕར་ལུ་འབད་དགོ་མི་གི་ལཱ་འདི་ཏེ་འབད་ཚར་ཚར་བའི་གི་ཤུལ་མ་ལུ་མདའ་ཁྱོད་ཕར་རང་དགར་སྦེ་མ་སྡོད་པར་ལོག་སྟེ་གི་སྦེ་ཚུར་ར་ང་ར་སྡོད་ས་ར་ལོག་དགོ་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་དེ་ལས་ཏེ་དེ་ལས་གླིང་དཀར་སྟོད་ཀྱི་སྐྱིད་སྡུག་འདི་རིམ་པ་བཞིན་དུ་ག་དེ་སྦེ་ཨིན་ན་ལྟ་རྟོག་འདི་གེ་སར་རྒྱལཔོ་ང་ར་གིས་ར་འབད་འོང་ཟེར། ད་ཨ་ནི་སྦེ་གསུངས་སྦེ་ཞིནམ་ཏེ་མདའ་འདི་ཏེ་ནཱ་ལས་ཕར་བཏང་ད་ཡི་ཟེར་ཨིན་པས་ལགས། ད་མདའ་འདི་བཏངམ་ད་ལུ་མདའ་འདི་གིས་ཏེ་ནམ་མཁའ་ལས་ཕར་ལུ་འབྲུག་ལྡིར་དོ་བཟུམ་གྱི་འུར་སྒྲ་དང་ཏེ་འཇིགས་སྒྲ་དང་བཅས་པའི་གི་ཐོག་ལས་སྦེ་དེ་ལས་ཏེ་མདའ་འདི་གིས་དེ་ལས་ཏེ་ནཱ་ལས་ཕར་དེ་ལས་ཏེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་མདའ་འདི་རྒྱབ་ཐལཝ་ཅིག་དེ་ལས་ཏེ་བྱང་ལས་ཏེ་གནམ་མེད་ས་མེད་ཟླཝ་སྦེ་འགོར་མི་མེན་ན་སྨོ་ལགས། གླིང་ཚུན་ཚོད་ཀྱི་ནང་དུ་ལུ་སྤྱིར་བཏང་གི་བཟུམ་ཅིག་འབད་བ་ཅིན་ད་ཨ་ནི་སྦེ་འབདཝ་ད་མདའ་འདི་བཏང་ཚར་བའི་གི་ཤུལ་མ་ལུ་དེ་ལས་ཏེ་ཡུདཔ་ཅིག་ཁ་ལས་དེ་ལས་ཏེ་གེ་སར་རྒྱལཔོ་གིས་དོ་རུང་བྱ་ཁྲུང་ཁྲུང་སྤུན་གསུམ་འདི་ལུ་ཏེ་དེ་སྦེ་བཀའ་གནང་ཡི་ཟེར་མས། ད་ཁྱེད་བྱ་ཁྲུང་ཁྲུང་སྤུན་གསུམ་འདི་ལུ་སྤུན་གསུམ་མའི་ནང་བདུད་ཀྱི་གཡུས་ཁ་ལུ་ཡུན་རིངམོ་སྦེ་སྡོད་པ་ཅིན་དེ་ལེགས་ཤོམ་སྦེ་མེད་ཟེར། ཁྱེད་ད་བདུད་ཀྱི་གཡུས་ལུ་བདུད་ཀྱི་ལུང་པ་ལུ་ཡུན་རིངམོ་སྦེ་སྡོད་པ་ཅིན་ཁྱེད་ར་གི་སྲོག་དང་བྲལ་ནི་ཉེན་ཁ་ཡོད་ཟེར། དེ་ནང་ལུ་ལེགས་ཤོམ་མེད་ཟེར། ཁྱེད་ཆ་ཁྱབ་སྦེ་ཨིན་ཅི་མིན་ཅི་ར་དེ་འཕྲོ་ལས་ར་ད་ལོག་སྟེ་ར་གླིང་ལུ་འཕུར་སོང་ཟེར། ད་ང་ཡུན་མ་རིངམ་ད་ལོ་ཕྱེད་དང་གསུམ་དེ་ཅིག་ཡར་སོང་ལོ་སྨོ་ལགས། ད་ལོ་ཕྱེད་དང་བཞི་དེ་ཅིག་གི་མཚམས་ལུ་ང་གླིང་གེ་སར་རྒྱལཔོ་འདི་གླིང་ལུ་ག་དེ་འབད་རུང་ར་དེ་ལས་ཏེ་ལྷོདཔ་སྦེ་ར་དེ་ལས་ཏེ་ལོག་འོང་ཟེར། གནམ་ལོ་འབད་བ་ཅིན་གནམ་ལོ་ཁྱི་དང་གནམ་ལོ་ཕག་ཨ་ནི་གི་མཚམས་ལུ་ང་གླིང་གེ་སར་རྒྱལཔོ་ང་གླིང་དཀར་སྟོད་ལུ་ཨིན་ཅི་མིན་ཅི་ར་ལྷོདཔ་སྦེ་ར་བྱོན་ནི་ཨིན་ཟེར། ཨ་ནི་ཚུན་ཚོད་ཀྱི་ནང་ན་ལུ་ཁྱེད་ལྷ་བྱ་ཁྲུང་ཁྲུང་སྤུན་གསུམ་འདི་གིས་ད་ལྟོ་བཟུམ་སྦེ་ར་གླིང་ལུ་ཕྱག་ཞུ་ཟེར། གླིང་ལུ་སྟབས་བདེཝ་ག་ཅི་འདུག་ག་མ་བདེཝ་ག་དེ་སྦེ་བྱུང་དོ་ག་ཨ་ནི་ད་ལྟོ་བཟུམ་སྦེ་ར་ཁྱེད་ཀྱིས་ལེགས་ཤོམ་སྦེ་ར་བལྟ་ཟེར། ད་ཅི་ཁྱོད་ཧེ་མ་ཁོང་ཧེ་མ་སེང་ལྕམ་འབྲུག་མོ་གི་ཕོ་བྲང་ཏེ་བྱ་མཁར་ཟེར་མི་ནང་སྡོད་དོ་མས། ཏེ་བཤིག་བཏང་སྟེ་ཞིནམ་ལས་ད་ཁྱེད་སྡོད་ས་འདི་ཏེ་གཞན་ཁར་སྡོད་མི་དགོ། ཕོ་བྲང་སེང་འབྲུག་སྟག་རྩེ་གི་ད་ཨ་ནི་ནང་ལུ་སྡོད་སྦེ་ཁུ་སིམ་སི་སྦེ་སྡོད་ཟེར། ཕར་དང་ཚུར་མ་འགྱོ་ཟེར། བྱ་ཁྱེད་ཕར་དང་ཚུར་འཕུར་མ་འགྱོ་ཟེར། དེ་ལས་ཁ་མ་མང་ཟེར། ཁུ་སིམ་སི་སྦེ་ཨ་ནི་སྦེ་སྡོད་ཟེར། གཞན་ག་དང་གཅིག་ཁར་ལས་གཏམ་དང་དེ་ཚུ་གི་ལོ་རྒྱུས་ག་ནི་སླབ་མི་དགོ་ཟེར། ང་གེ་སར་རྒྱལཔོ་ང་དང་ཕྱད་པའི་གི་ལོ་རྒྱུས་མི་ཕུད་རྡོག་གཅིག་གི་གདོང་ཁར་ར་སླབ་མི་དགོ་ཟེར། ད་རྒྱ་ཚ་ཞལ་དཀར་གླེན་པ་ཟེར་ང་བཅས་འབད་བ་ཅིན་ཕོ་རྒནམ་རྩ་གི་འདི་ལུ་ངེ་གི་ཁ་འཕྲིན་འདི་ཨ་ནི་སླབ་ད་ཟེར། ངེའི་ཕོ་རྒནམ་རྩ་གི་རྒྱ་ཚ་ཞལ་དཀར་འདི་ཕྱིའུ་མ་མང་ཟེར། གནམ་མེད་ས་མེད་མནོ་བསམ་བཏང་ནི་མ་མང་མ། ཁོ་ར་གི་ཕོ་བྲང་གི་ནང་ན་ལུ་ཨ་ནི་ཁྲི་མནན་ཏེ་གི་སྦེ་འབད་ཞིནམ་རང་གི་མཚམས་བསྙེན་སྒྲུབ་སྦེ་གནང་སྟེ་གི་སྦེ་ཨ་ནཱ་བཞུགས་ཟེར། མ་འགྱོ་ཟེར། ག་དེམ་ཅིག་སྦེ་འགྱོ་དགོཔ་ཐོན་རུང་དམག་དང་གཅིག་ཁར་འགྱོ་ནི་མ་གཏོགས་ཅིག་ལུ་དམག་ལས་ཟུར་ཁར་སྦེ་རྩ་དང་སྤུ་ལས་ར་མ་བྱོན་ཟེར། ད་ཨ་ནི་གླིང་གི་དཔའ་རྟུལ་འདི་ཚུ་གིས་ང་བཅས་བཟུམ་ཅིག་འབད་བ་ཅིན་དཔའ་ཡི་དཔའ་གཏམ་འདི་དང་ཁོང་གི་རང་བཞིན་འདི་དང་ཁོང་ཨ་ནི་དམག་དང་གཅིག་ཁར་རྩ་ལས་ར་མི་འགྱོ་བས། ཁོང་ར་ར་ཟུར་ཁར་ར་ཐོན། མི་རེ་རེ་གིས་ར་ཨ་ནི་སྦེ་འདི་ནུས་པ་སྟོན་ཏེ་གི་སྦེ་འབད་འོང་། ཨ་ནི་རྩ་དང་སྤུ་ལས་ར་མ་འབད་ཟེར། རབ་བྱུང་པ་ཅིན་དེ་ལས་འདི་དམག་རྐྱབ་པར་མ་པ་ལས་ར་མ་འགྱོ་བར་ད་ཨ་ནི་གི་ཁོ་རའི་གི་ཕོ་བྲང་གི་ནང་ན་ར་སྡོད་ཞིན་ན་མཚམས་བསྙེན་པ་དང་སྒྲུབ་པ་འདི་ཚུ་གནང་སྟེ་གི་སྦེ་བཞུགས་ཟེར། དེ་མེན་པར་སྦེ་འཐབ་ར་ཆགས་ཏེ་གི་སྦེ་དམག་ནང་བྱོན་དགོ་རུང་དམག་དང་གཅིག་ཁར་སྦེ་མ་གཏོགས་ཅིག་ལུ་དམག་གི་ཟུར་ཁར་སྦེ་རང་གཅིག་སྦེ་རྩ་དང་སྤུ་ལས་ར་དེ་ལས་འདི་མ་བྱོན་ཟེར། ཨ་ནི་སྦེ་ཁོ་ལུ་སླབ་ཟེར། ཨ་ནི་ངེ་གི་བསླབ་བྱ་ཨིན་ཟེར། གེ་སར་རྒྱལཔོ་ངེ་གི་བསླབ་བྱ་ཨིན་ཟེར། ད་ག་དེམ་ཅིག་སྦེ་གེ་སར་རྒྱལཔོ་ངེ་གི་བཀའ་ལུ་མ་བརྩི་བར་ང་གིས་སླབ་མི་གི་བསླབ་བྱ་འདི་དེ་ལས་སྣང་མེད་སྦེ་ད་ཨ་ནི་སྦེ་བཞགཔ་བཟུམ་ཅིག་འབད་བ་ཅིན་ད་རང་གཅིག་སྦེ་མནོ་བསམ་བཏང་རང་གིས་ག་མནོ་བསམ་བཏང་མི་འདི་ད་ཨ་ནི་སྦེ་འབད་ནི་ཨིན་ཟེར་བ་ཅིན་ཁྱོད་ཀྱི་ཚེ་འདོམ་གང་འདི་ཧོར་གྱི་ལག་པར་བཀལ་ནི་གི་ཉེན་ཁ་ཡོད་སྨ་རེ་ཟེར། ཏེ་དེ་མེན་པར་ང་སླབ་མི་འདི་ཉན་པ་ཅིན་ཏེ་ང་དང་ཁྱོད་ཡུན་རིང་མ་རིང་བར་ཏེ་ལོག་སྟེ་གི་སྦེ་མཇལ་ནི་གི་གོ་སྐབས་ཡོད། དེ་མེན་པ་ཅིན་ཁྱོད་ཀྱི་ཚེ་འདོམ་གང་འདི་ཧོར་གྱི་ལག་པར་ལུ་བཀལ་ནི་གི་ཉེན་ཁ་ཡོད་ཟེར། ད་ཨ་ནི་སྦེ་སླབ་ཟེར། ད་ཨ་ནི་ཚུ་ཏེ་རང་རང་སོ་སོའི་གི་ལས་ངན་པ་འདི་ཏེ་རང་རང་སོ་སོའི་གི་ལས་ལུ་བཀོད་ཐོང་ཞིནམ་ལས་ཏེ་ལས་འདི་བྱུང་མི་ཐེག་ཟེར། ཨིན་རུང་རང་གིས་ཟབ་བརྩི་བ་ཅིན་ཉེན་ཆུང་ཟེར་སླབ་ཨིན་ཟེར། ད་གཞན་མི་འདི་ཚུ་ལུ་ག་ནི་ཡང་ལོ་རྒྱུས་སླབ་ནི་མེད་ཟེར། འགྱོད་པ་ཡང་གནམ་མེད་ས་མེད་སྐྱེ་དགོཔ་མེད་ཟེར། སྐྱེས་པ་ཕོ་སྐྱེས་པ་ཕོ་དེ་ལས་ཏེ་དཔའ་བརྟུལ་ཟེར་མི་འདི་རྒྱལ་ཁབ་ཀྱི་དོན་དག་ལུ་ཤིཝ་བཟུམ་ཅིག་རང་གི་ཇུས་ཟེར་རང་གི་རྒྱལ་ཁབ་དང་ཨ་ནི་འདི་ཚུ་གི་དོན་དག་ལུ་ཤི་ཤིཝ་འབད་བ་ཅིན་དེ་གི་ལུ་འགན་ཁུར་ར་ཁོང་ལུ་ཕོགཔ་ཨིན། དེ་འབད་ནི་འདི་གིས་གཅིག་གིས་གཅིག་གི་ཚ་གྱང་ལང་དགོཔ་མེད་ཟེར། ཁོ་ཡང་ངེ་གི་ཚ་གྱང་ལང་དགོཔ་མེད། ང་ཡང་ཁོང་གི་ཚ་གྱང་ལང་དགོཔ་མེད་ཟེར། དེ་བཞིན་ཨིན་རུང་ཁྱོད་ཀྱི་བྱ་འདི་གིས་ལོ་རྒྱུས་གཞན་ཁར་ག་ཏེ་སླབ་མི་དགོ་ཟེར། ད་དེ་ལས་ཏེ་རྒྱ་ཚ་ཞལ་དཀར་ལུ་དེ་ལས་ཏེ་གཅིག་ཨ་ནི་སླབ་ཟེར། དོ་རུང་གཅིག་ཨ་ནི་ཡབ་སེང་བློན་དང་ཨ་ཁུ་སྤྱི་དཔོན་གཉིསཔོ་འདི་གིས་སེམས་སྐྱོ་མ་བཅུག་ཟེར། ཁོང་གཉིས་སེམས་སྡུག་མ་བཅུག་ཟེར། ཁོང་གཉིས་ལུ་ཆ་རོགས་ག་དེ་དྲག་དྲག་འབད་ཟེར། བྱ་ཁྱོད་ཀྱིས་ཨ་ནི་ཁོང་གཉིས་ཀྱི་སེམས་འདི་སྡུག་མ་བཅུག། ཁོང་གཉིས་ཀྱི་སེམས་འདི་སྐྱོ་མ་བཅུག་པར་ག་དེ་དྲག་དྲག་ཁོང་གཉིས་ལུ་རྒྱབ་སྐྱོར་འབད། ཁོང་གཉིས་ལུ་དེ་ལས་ཏེ་གྲོགས་རམ་ག་དེ་དྲག་དྲག་ཁོང་གཉིས་སེམས་དགའ་ཏོག་ཏོ་སྦེ་བཞག་ནི་འདི་འབད་དགོ་ཟེར། རྒྱ་ཚ་ལུ་ཡང་དེ་སྦེ་སླབ། བྱ་ཁྱོད་ཆ་ཁྱབ་ཀྱིས་དེ་སྦེ་འབད་དགོ་སྨ་རེ་ཟེར། གླིང་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་བཀའ་གནངམ་ད། ཏེ་ཁྲུང་ཁྲུང་སྤུན་གསུམ་འདི་གིས་དེ་ལས་ཏེ་གེ་སར་རྒྱལཔོ་སྐོར་ར་རྐྱབ། དེ་ལས་ཏེ་ཕྱག་འཚལ་གྱི་ཚུལ་སྟོན། དེ་ལས་སྐོར་ར་རྐྱབ་སྦེ་འབད་ཞིནམ་དེ་ལས་ཏེ་ཉིམ་འཛུལ་ཁམས་ཅིག་ཁར་ལུ་དེ་ལས་ཏེ་བྱ་འདི་ཚུ་གིས་དེ་ལས་ཏེ་བདུད་ཀྱི་ལྷ་ཡེ་རེ་ཁམ་པ་ལ་ཟེར་མི་ཅིག་ཡོད་དོ་མས། ཨ་ནི་འགྱིམ་སྟེ་གི་སྦེ་དེ་ལས་ཏེ་འཕུར་ཡར་སོ་ཡི་ཟེར། དེ་ལས་ཨིན་པས་ལགས་བྱ་འདི་ཚུ། ད་དེ་ལས་ཏེ་ཉིནམ་ནི་གི་ནངས་པ་དེ་ལས་ཏེ་ཧོར་གྱི་སྒར་འདི་ཏེ་ཉིམ་ཤརཝ་ད་ལུ་ད་དུས་མཉམ་དུ་ད་དེ་ལས་ཏེ་ཉིམ་ད་འབདན་ད་ལས་ཏེ་ཧོར་གྱི་མི་འདི་འགྱོ་ནི་སྦེ་དེ་ལས་ཏེ་འགྱོ་ནི་གི་རྩིས་རྐྱབ་སྟེ་གི་སྦེ་དེ་ལས་ཏེ་གུར་འདི་ཚུ་བསྡུ་ཅ་ལ་འདི་ཚུ་བཏམས། དེ་ལས་རྟ་འདི་ཚུ་ཁལ་བཀལ་སྦེ་བཞེས་སྒོ་ཟ་མི་འདི་ཚུ་ཟ་སྦེ་འཐུང་དགོ་མི་འདི་ཚུ་འཐུང་སྦེ་ག་ར་དེ་ལས་ཏེ་གྲ་སྒྲིག་ཚུད་ཅི་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་སྡོདཔ་ད་ར་ནམ་མཁའ་ལས་མར་ཉིམ་འདི་ཤར་སྦེ་སྡོད་སྡོདཔ་མས་ཏེ། ཏེ་ཨ་ནི་སྦེ་སྡོད་དེ་གི་སྦེ་སྡོད་པའི་ནང་ར་དེའི་འཕྲོ་ལས་གློ་བུར་དུ་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེར་མ་པ་ཧང་སྟོང་མ་ཉིམ་གཟའ་སྒྲ་གཅན་གྱི་ཉིམ་གཟའ་གིས་ཟིན་ཏེ་ཟེར་མི་ཤུལ་ཉིམ་ཤར་འཕྲོ་སྦེ་ར་གནམ་སྲོ་དོ་བཟུམ་སྦེ་གནག་དུང་དུ་ཐལ་སོ་ཡི་ཟེར་མས། ནམ་མཁའ་ལས་ཤར་ཡི་གི་ཉིམ་འདི་དམར་ཧུར་ཧུར་ཅིག་སྐརམ་བཟུམ་ཅིག་འོང་གི་མིག་གིས་མ་མཐོངམ་ཅིག་ལུ་འགྱུར་སོ་ཡི་ཟེར་ཨིན་པས་ལགས། ད་དེ་ལས་ལ་ལུ་གིས་ག་ཅི་ཟེར་མི་འདི་ཨིན་ན་ཟེར་ཉིམ་གཟའ་གིས་བཟུམ་འདྲས་ཟེར་ཨ་ནི་སྦེ་ལོ་རྒྱུས་འདི་ཚུ་སླབ། ལ་ལུ་ཅིག་གིས་སླབ་ཨིན་ཟེར་མས། ཝའི་བདུད་ཀླུ་བཙན་འོངམ་མེན་ན་སྨོ་ཟེར། ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་བདུད་ཀླུ་བཙན་འདི་འོང་མི་ང་ལས་འཇིགས་སྐྲག་ཨ་ནི་སྦེ་ཡོད་ཟེར། དེ་ལས་བདུད་ཀླུ་བཙན་འདི་གིས་གཟུགས་ཀྱིས་སྦེ་འབད་ཞིནམ་ཉིམ་དང་ཟླ་བའི་འོད་ཨ་ནི་སྦེ་སྒྲིབ་སྟེ་གི་སྦེ་ཨ་ནི་སྦེ་འོང་ནི་ཡོད་ཟེར་གྱི་ལོ་རྒྱུས་གོ་ཡི་ཟེར། ག་ཅི་མས་ལོ་གུ་ཅི་མས་ལོ་ཟེར་ཏེ་ཁྱེད་མ་ཆ་མ་ཏེ་གནམ་ཉི་མ་ལུ་ཡང་ཨ་ནི་སྦེ་ཉིམ་འདི་ཚུ་གནག་དུང་དུ་ཨ་ནི་སྦེ་ཐལ། གང་ཨིན་གུ་ཨིན་མ་ཤེས་པར་ག་ཅི་ལོ་གུ་ཅི་ལོ་ཟེར་ཏེ་ཨ་ནི་སྦེ་ལོ་རྒྱུས་སླབ། ཕར་ཚུར་སླབ་སྟེ་བྱ་ཐུབ་མི་གི་ཡུན་ཚད་ཅིག་ད་ཨ་ནི་སྦེ་ལུས་ཅི་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་སྡོདཔ་ད་ར་ཡུདཔ་ཅིག་ཁར་འབད་བ་ཅིན་ཡར་བྱང་གི་ཏེ་རི་གི་གུ་ལས་མར་འབད་བ་ཅིན་ཨ་ནི་ལས་མར་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་འཇིགས་སྒྲ་དང་འུར་སྒྲ་དང་བཅས་པའི་གི་ཐོག་ལས་སྦེ་མི་ཅིག་གནམ་མེད་ས་མེད་མར་ཡུར་ཡུར་བཏང་ད་ཨ་ནི་སྦེ་མཐོང་ཡི་ཟེར་མས། མི་གི་ཨ་ནི་ང་བཅས་བཟུམ་ཅིག་འབད་བ་ཅིན་མི་གི་མི་ལྕེ་དེ་ལས་ཏེ་རྡོ་ཟེར་རྐྱབ་ད་ལུ་མེ་ཏོག་འགྱོ་དོ་བཟུམ་སྦེ་ཨ་ནི་གསུམ་ཏིག་ཏིག་ས་ར་ཨིན་མས་ཟེར་མས། དེ་ལས་འབྲུག་གི་སྒྲ་ལྡིར་དོ་བཟུམ་སྦེ་འུར་སྒྲ་དང་བཅས་པའི་གི་ཐོག་ལས་སྦེ་མི་བཟུམ་འདི་ཚུ་ཐར་ཐུར་བཏང་བར་ན་ཀོ་ལས་ཕར་རླུང་འདི་ཚུ་ཡང་གནམ་མེད་ས་མེད་ཤུགས་སྦེ་འཕུ་སྟེ་གི་སྦེ་ད་ཨ་ནི་སྦེ་ཏེ་འོང་དེས་ཟེར་མས། བྱང་གི་རི་གི་གུ་ལས་མར་མར་ད་ཏེ་ནར་ནར་བཏང་སྟེ་གི་སྦེ་ད་དེ་ལས་ཏེ་དེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཟེར་བལྟ་སྡོད་པའི་བར་ན་ཀོ་ལུ་ཧོར་གྱི་སྒར་འགྱིམ་སྟེ་ཐད་རི་ བ་རི་སྦེ་མར་མར་འབབ་སྟེ་གི་སྦེ་ཧོར་གྱི་སྒར་གྱིམ་འདི་མཐོང་ཡི་ཟེར་ཨིན་པས་ལགས། ཏེ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པར་སྡོད་སྡོད་པའི་གི་བར་ན་ཀོ་ལུ་འདི་ད་ཨ་ནི་གེ་སར་རྒྱལ་པོའི་གི་ཕྱག་མདའ་འདི་ཨིན་པས། ད་ཨ་ནི་མདའ་འདི་ཏེ་སྒར་གྱི་རྟ་བཏབ་པའི་གི་སྒར་བཏབ་སའི་གི་སྦུག་ལུ་ར་ད་ཨ་ནི་གི་མདའ་འདི་བབས་སྦེ་ཞིནམ་ཏེ་དེ་ནང་ལུ་མདའ་གི་ཤུགས་ཀྱིས་སྦེ་མདའ་མར་ས་ཁར་ཟུག་པའི་གི་ཤུགས་ཀྱིས་སྦེ་ཞིནམ་དེ་ནང་ལུ་ཏེ་འུར་སྒྲ་དང་འཇིགས་སྒྲ་ཐལ་འཚུབ་ལོང་ལོང་རླུང་མ་འཚུབ་འཚུབ་སྦེ་དེ་ལས་ཨ་ནི་སྦེ་དེ་ལས་ཏེ་ལུས་ཅི་ཟེར་མས། ད་ཨ་ནི་གི་སྐབས་ལུ་མདའ་འདི་གི་ཤུགས་དང་མདའ་གི་འདི་གི་ནུས་པ་འདི་གིས་ཐང་རྩེ་གཡུ་འབྲུག་འདི་ཧོར་གྱི་དཔོན་ཧོར་གྱི་བ་དུར་ཐང་རྩེ་གཡུ་འབྲུག་མ་གཏོགས་དེ་ནང་གི་རྒྱལཔོ་དང་བློན་པོ་བ་དུར་ཤན་པ་དམག་ག་ར་རྟ་དང་ཁལ་དང་ག་ར་དེ་ནང་ས་ཁར་བརྡབ་སྟེ་གི་སྦེ་ག་ར་ཚར་གཅིག་དྲན་མེད་ར་འགྱོ་སོ་ལོ་ཟེར་ཨིན་པས་ལགས། ཇ་འཐུང་མི་གི་ཡུན་ཚད་ཅིག་ཅིག་ཏེ་ག་ར་གནག་ཐུམ་ཐུམ་སྦེ་ག་ཅི་ཨིན་ན་ར་མ་ཤེས་པར་དེ་གི་ས་ཁར་ང་བཅས་བཟུམ་ཅིག་འབད་བ་ཅིན་སྦོམ་འགྱེལ་དོ་བཟུམ་སྦེ་ད་ཨ་ནི་སྦེ་ཡར་སོ་ལོ་ཟེར་མས། ཏེ་ཡུདཔ་ཅིག་ཁ་ལས་དེ་ལས་ཐང་རྩེ་གཡུ་འབྲུག་གིས་སྐད་རྐྱབ་སྟེ་གི་སྦེ་དེ་ལས་ཕྱག་དང་ཧུ་རྐྱབ་སྐད་ཟེར་ཅིག་རྐྱབ་མི་རེ་རེ་བཞིན་དུ་འབོ་ཨ་ནི་འབདཝ་ད་ལུ་ཏེ་འགྲོས་ཀྱིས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 ་བཏང་སྟེ་གི་སྦེ་ག་ར་ཡར་ལོང་ཅི་ཟེར་མས། དེ་འབདཝ་ད་ལུ་དེ་ནང་གི་དེ་ལས་ཏེ་ཐལ་འཚུབ་དང་ཐལ་འཚུབ་ལོང་ལོང་དེ་ལས་ཏེ་དེ་གི་ནང་དུ་ན་འབད་འབད་དེ་ལས་ག་ཅི་ཨིན་ན་ར་མ་ཤེས་པར་ད་ཨ་ནི་སྦེ་ལུས་ཅི་ཟེར་ཨིན་པས་ལགས། ལ་ལུ་ཅིག་དེ་ནང་ལུ་དེ་ལས་ཏེ་མདའ་གི་ནུས་པ་དང་ཤུགས་ཀྱིས་སྦེ་འབད་ཞིནམ་ལ་ལུ་ཅིག་དེ་ནང་ར་ཕྲང་ཕྲང་ས་ར་ཏེ་དྲན་མེད་འགྱེལ་དེ་ནང་ར་ཤི་སོ་ལོ་ཟེར་ཨིན་པས་ལགས། ད་དེ་ལས་ཏེ་ཐལཝ་འདི་ཚུ་ཕར་སངས། དེ་ལས་ཡུདཔ་ཅིག་གི་རྒྱབ་ཁ་ལས་དེ་ལས་ཏེ་ནང་དུ་འདི་ཚུ་མུན་པ་འདི་ཚུ་ཕར་སངས་སྦེ་ལྟ་བའི་སྒང་འབད་བ་ཅིན་འབད་བ་ཅིན་ད་ཨ་ནི་ཕར་ཏེ་རྡོ་ཅིག་ཡོད་ཟེར་མས། རྡོ་གུར་བཟུམ་ཅིག་འདུག་ཟེར་མས། གནམ་མེད་ས་མེད་རྡོ་སྦོམ་ཅིག་ཡོད་དོ་མས། ཨ་ནི་གི་སྦོ་ལོགས་ཁ་ལུ་ཏེ་རྟ་ལེ་ཤ་དེ་ལས་ཏེ་ཁལ་བཀལ་བཞག་བཞགཔ་མས། ད་ཨ་ནི་འདི་ཚུ་མདའ་གི་ཤུགས་དང་ནུས་པ་གིས་སྦེ་མར་ལྷོད་དེ་ཅིག་ར་དེ་ལས་ཏེ་སྐེདཔ་འདི་ཚུ་བཅག་སྐེདཔ་འདི་ཚུ་འབུད་ཨ་ནི་སྦེ་ཏེ་ལ་ལུ་ཅིག་ཁོ་ཏེ་ས་ཁར་འགྱེལ་ཁོ་མེ་ཡར་ལོང་། ལ་ལུ་ཅིག་ཁོ་མེ་ས་ཁར་འགྱེལ་ཁོ་ཏེ་ཡར་ལོང་སྦེ་ད་ཨ་ནི་སྦེ་ཏེ་ལུས་འདུག་ཟེར་ཨིན་པས་ལགས། ད་འདི་ག་ཅི་ཨིན་ན་གུ་ཅི་ཨིན་ན་མ་ཤེས་པར་ལྟཝ་ད་མདའ་འདི་ཨ་ནི་ཁར་རེ་རེ་མས། ཏེ་རྡོ་འདི་ཁར། ད་ཨ་ནི་ཁ་ལུ་ལྟཝ་ད་འབད་བ་ཅིན་ཏེ་མི་ཆུང་ཁ་བདེ་འདི་གིས་ཧ་གོ་ཡི་ཟེར་མས། དོ་རུང་ཨ་ནི་ཧེ་མ་གེ་སར་རྒྱལ་པོའི་གི་གསོལ་དཔོན་མི་ཆུང་ཁ་བདེ་ཟེར་མི་ཅིག་ཡོདཔ་ཏེ་སྨོ་ལགས། ད་ཨ་ནི་གིས་གེ་སར་རྒྱལ་པོའི་གི་ཕྱག་མདའ་འདི་ཁོ་གིས་ངོ་ཤེས་ནི་འདི་གིས་དེ་ལས་ཏེ་མི་ཆུང་ཁ་བདེ་འདི་གིས་སྐད་རྐྱབ་ཅི་ཟེར་ཨིན་པས། གེ་སར་རྒྱལ་པོའི་གི་ཕྱག་མདའ་ཅིག་ཨིནམ་བཟུམ་ཅིག་འདུག་སྨ་རེ་ཟེར། ད་ལྟོ་ང་བཅས་ནཱ་ལུ་འབོ་མི་གི་འཇིགས་སྒྲ་འདི་ག་དེ་སྦེ་ཨིན་རུང་དེ་ལས་ཏེ་ཚར་གཅིག་བལྟ་ད་ཟེར། དེ་ལས་ཏེ་གེ་སར་རྒྱལ་པོའི་གི་དེ་ལས་ཏེ་ཕྱག་མདའ་བཟུམ་ཅིག་ཨིན་པས་ཟེར་ཏེ་ཁོ་གིས་སྐད་རྐྱབ་སྟེ་གི་སྦེ་དེ་ལས་ཏེ་ག་ར་ཟང་ཟིང་ཧ་རུ་ཧུ་རུ་དང་ལང་ལོང་དང་ལོང་སྟེ་གི་སྦེ་ཕར་རྒྱུག་སྟེ་གི་སྦེ་མདའ་འདི་གི་སྦོ་ལོགས་ཁར་འགྱོ་བལྟ་བར་སོང་ཡི་ཟེར་ཨིན། ཨ་ནི་གི་ཏེ་བལྟ་བར་སོངམ་ད་འབད་བ་ཅིན་མདའ་འདི་ཨིན་མས་ཟེར་མས། ཏེ་མདའ་འདི་ཨ་ནི་རྡོ་ཕུག་འདི་ཁར་རེག་སྟེ་གི་སྦེ་རྡོ་ཕུག་འདི་ཕར་བཏོག་བཏང་མི་ཤུལ་ད་ཨ་ནི་གི་བཏོག་སྟེ་འདི་ཁ་ལུ་མདའ་འདི་དེ་ལས་ཏེ་གེ་སར་རྒྱལ་པོའི་ཕྱག་མདའ་དེ་ལས་གློག་ཅིག་འཕུར་ཤེས་ཟེར་མི་འདི་དོ་རུང་འདི་ནང་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་མེ་ཟུམ་ཐོབ་ཐོབ་སྦེ་ཏེ་མདའ་འདི་ཕི་ནང་ལུ་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ད་དེ་ལས་ཏེ་ཧོར་གྱི་ཤན་པ་རྨེ་རུ་རྩེ་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་དེ་ལས་བ་དུར་ཁྱུང་ལ་སྨུག་པོ་ཟེར་མི་འདི་དེ་ལས་ཏེ་ཐང་རྩེ་གཡུ་འབྲུག་ཟེར་དེ་ལས་ཏེ་སྟོང་འཁོར་འབྲུག་སྒྲ་ཟེར་མི་འདི་ཚུ་གིས་ཏེ་ཧོར་གྱི་བ་དུར་འདི་ཤན་པ་ཡོད་ཆེ་མེད་ཆེ་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་ཡོད་མི་འདི་ཚུ་མས། བལྟ་བར་སོངམ་ད་འབད་བ་ཅིན་དེ་སྦེ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ཁོང་ཆ་ཁྱབ་ཏེ་ཕར་མདའ་འདི་གི་སྦོ་ལོགས་ཁར་འབྱརཝ་ད་ལུ་མདའ་འདི་གི་ཧིང་ཁར་ང་བཅས་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་མེ་ཟུམ་ཐོར་ཐོར་བཏང་སྟེ་གི་སྦེ་འབག་སྟེ་གི་སྦེ་ཧོར་གྱི་ཨ་ནི་བ་དུར་དང་ཤན་པ་འདི་ཚུ་གིས་འདི་མི་དགའ་བའི་རྣམ་འགྱུར་མི་འདོད་པའི་གི་རྣམ་འགྱུར་འདྲོག་སི་སི་སྦེ་འདྲ་མ་འདྲ་ཅིག་ད་ཨ་ནི་སྦེ་སྟོནམ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ཁོང་འདི་ཕར་མདའ་འདི་གི་སྦོ་ལོགས་ཁར་ཏེ་འབྱར་མི་སྟེར་ཟེར་ཨིན་པས་ལགས། མདའ་འདི་གིས། ད་དེ་ལས་ཏེ་གེ་སར་རྒྱལ་པོའི་གི་ཕྱག་མདའ་ངོ་མ་ཨིན་ན་མེན་ན་བལྟ་ནི་གི་དོན་དག་ལུ་ཏེ་སེང་ལྕམ་འབྲུག་མོ་འདི་འཁྱིད་དེ་གི་སྦེ་ཏེ་མདའ་འདི་གི་སྦོ་ལོགས་ཁར་འགྱོ་སྟེ་གི་སྦེ་དེ་ལས་ཏེ་བལྟཝ་ད་འབད་བ་ཅིན་དེ་ལས་ཏེ་མདའ་འདི་གིས་ཏེ་མེ་ཟུམ་འདི་ཚུ་དེ་ལས་ཏེ་མར་ཞི་སྦེ་དེ་ལས་ཏེ་ཨ་ནི་སྦེ་དེ་ལས་ཏེ་ག་ཨིན་པས་ཏེ་འཇིགས་སྒྲ་འདི་ཚུ་ག་ར་དེ་ལས་ཏེ་མར་ཞི་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བལྟཝ་ད་དེ་ལས་ཏེ་མདའ་འདི་གི་ཨོལ་ལྐོག་ཁ་ལུ་དེ་ལས་ཏེ་བཀའ་ཤོག་འདི་ཨ་ནི་གོས་ཆེན་གྱིས་སྤུར་ཏེ་གི་སྦེ་ད་ཨ་ནི་སྦེ་འདུག་ཟེར་ཨིན་པས་ལགས། ད་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་དེ་ལས་ཏེ་ཕྱག་ལུ་དེ་ལས་ཏེ་ཁ་དར་ཅིག་བསྣམས་སྦེ་འབད་ཞིནམ་དེ་ལས་ཏེ་མདའ་འདི་གི་ དེ་ལས་ཏེ་གཡུས་སྒོ་ཁ་ལས་དེ་ལས་ཏེ་གེ་སར་རྒྱལ་པོའི་གི་བཀའ་ཤོག་འདི་ཏེ་ཁྱོད་སྦེ་འབད་ཞིནམ་ད་དེ་ལས་ད་འདི་ཁྱོད་སྦེ་འབད་ཞིནམ་ཏེ་ཐང་རྩེ་གཡུ་འབྲུག་གི་ལག་པ་ལུ་དེ་ལུ་སྤྲོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཐང་རྩེ་གཡུ་འབྲུག་འདི་གིས་ད་ཨ་ནི་གེ་སར་རྒྱལ་པོའི་གི་བཀའ་ཤོག་ཡི་གུ་འདི་ཏེ་ཞུ་བ་སྦེ་འབད་ཞིནམ་དེ་ལས་ཏེ་བ་དུར་དང་ཤན་པ་འདི་ཚུ་དང་གཅིག་ཁར་སྦེ་ཏེ་ཧོར་གུར་དཀར་རྒྱལ་པོའི་གི་དེ་ལས་ཏེ་སྐུ་མདུན་ལུ་སོང་ཡི་ཟེར་ཨིན་པས་ལགས། ཁོང་ཨ་ནི་སྦེ་ཡར་སོ་ཡི་ཟེར་མས། ད་དེ་གི་སྐབས་ལུ་སེང་ལྕམ་འབྲུག་མོ་དཔོན་གསུམ་གྱིས་དེ་ལས་ཏེ་དཀར་ཡོལ་ཅིག་གི་ནང་ལུ་དེ་ལས་ཏེ་ཁྲག་གི་རིལ་བུ་ཟེར་ཏེ་མདའ་འདི་ཏེ་དྲག་པོའི་གི་ཆས་འབད་ནི་འདི་གིས་ཏེ་མདའ་འདི་ལུ་ང་བཅས་བཟུམ་ཅིག་འབད་བ་ཅིན་ཏེ་མི་འདི་ཚུ་ལུ་ཁ་སྐོམ་ད་ལུ་དེ་ལས་ཏེ་ཆང་དེ་ལས་ཡང་ཆུ་ཡང་ཇ་དེ་ལས་ཏེ་ཁྲག་ལུ་སྤྲོ་བ་ཡོད་མི་འདི་ཚུ་ལུ་ཁ་སྐོམ་པ་ཅིན་ཁྲག་བྱིན་དགོ་པས། ཨ་ནི་བཟུམ་སྦེ་ཏེ་མདའ་འདི་ལུ་ཡང་ད་ལྟོ་དྲག་པོའི་གི་ཆས་འབད་ནི་འདི་གིས་དཀར་ཡོལ་གྱི་ནང་ན་ལུ་དེ་ལས་ཏེ་ཁྲག་གི་རིལ་བུ་འདི་ཚུ་བླུགས་འབད་ཞིནམ་དེ་ལས་ཏེ་དེ་ནང་ལུ་ཆང་བླུགས་སྦེ་འབད་ཞིནམ་ཏེ་མདའ་འདི་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ད་མདའ་ཆང་གི་བསུ་བ་ཨ་ནི་འབད་དོ་བཟུམ་སྦེ་ཏེ་མདའ་འདི་ལུ་ཨ་ནི་དེ་ལས་ཁྲག་དང་ཆང་གི་མཆོད་པ་ཕུལ་ཞིནམ་ལས་ཏེ་ཁྲག་དང་ཆང་གི་མཆོད་པ་ཕུལ་བའི་གི་ཚིག་དེ་ལས་གླུ་ཅིག་སེང་ལྕམ་འབྲུག་མོ་འདི་གིས་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་ཐལ་མོ་གླུ་ནི་ཐ་ལ་ཐ་ལ་ཟེར། གླུ་ཐ་ལ་ཐ་ལ་རེ་ན་ཐ་ལ་ཟེར། མ་རིགས་ལྔའི་མཁའ་འགྲོ་མཐུ་མོ་ཆེ། འབྲུག་མོའི་གླུ་ལ་ལེན་རོགས་མཛོད་ཟེར། ས་འདི་ས་ངོ་མ་ཤེས་ན། དུག་ཐང་ནག་པོའི་ཡར་ཐང་རེད་ཟེར། ཐང་ཨ་ནི་ད་ཨིན་མས་ཟེར་མས། ད་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ལྕང་ལོའི་བུ་མོ་སེང་ལྕམ་འབྲུག་མོ་ཟེར་མི་འདི་ཨིན་ཟེར། སྐུ་མི་འགྱུར་སེང་ཆེན་རྒྱལ་པོ་ཨིན་ཟེར། ད་གེ་སར་རྒྱལཔོ་དབུ་འཕང་དགུང་ལས་མཐོ་བོ་སྦེ་ར་བཞུགས་བཞུགསཔ་ཐད་རི་བ་རི་ཨིན་པས་ཟེར་སླབ་མས་ལགས། བདུད་ནག་པོ་བདུད་ཀླུ་བཙན་འདི་ཚུ་གཏན་ལ་ཕབ་སྟེ་གི་སྦེ་བསྒྲལ་ཏེ་གི་སྦེ་ཏེ་བཞུགས་བཞུགསཔ་ཐད་རི་བ་རི་ཨིན་པས་ཟེར། ག་དེ་སྦེ་སྨོ་ཟེར་བ་ཅིན་གླིང་གེ་སར་རྒྱལ་པོའི་གི་ཕྱག་མདའ་ཁྲག་འཐུང་གློག་གི་ཐོག་ཆེན་ཟེར་མི་འདི་ཏེ་ནཱ་ལྷོད་ཅི་ཟེར། ད་མདའ་འདི་གིས་ནཱ་ལྷོད་པ་མ་ཚད་དེ་ལས་ཏེ་ཧོར་གྱི་རྒྱལ་བློན་འཁོར་དང་བཅས་པ་གི་གདོང་ཁ་ལུ་གནམ་མེད་ས་མེད་དེ་ལས་ཏེ་ངོམ་སྟོན་ཚུགས་ཅི་ཟེར་སླབ་མས། ཏེ་རྨི་ལམ་མེན་པར་མངོན་སུམ་ར་ཨིན་པས་ཟེར། ད་མདའ་འདི་ལུ་སླབ་མས། མདའ་མོ་ཁྱོད་མདའ་འཕུར་ཤེས་བློ་ཆེ་ཐོག་གིས་བཅད་ཟེར་སླབ་མས་ལགས། དེ་ལས་རྒྱལཔོ་གེ་སར་ད་ཨ་ནི་སྦེ་རོགས་ཀྱི་ཡུལ་ལུ་ཕེབས། ཨ་ནི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ནཱ་ང་བཅས་གླིང་དཀར་སྟོད་ཀྱི་རྒྱལ་སྲིད་འདི་བཟུང་མ་ཚུགས་པར་ཨ་ནི་སྦེ་རྩ་བ་ལས་ཨ་ནི་སྦེ་ཤོར་ཏེ་གི་སྦེ་ད་ཐལ་སོ་ཡི་ཟེར། ད་དེ་ལས་དེ་གི་དེ་ལས་ཏེ་འབངས་མི་སེར་བློན་པོ་འཁོར་དང་བཅས་པ་གིས་གོང་གནོན་མི་གི་མེདཔ་སྦེ་ད་ལས་མར་ཟིལ་གྱིས་གནོན་གསེར་ཁྲི་གནོན་མི་གི་ཏེ་དེ་ཚུ་ཡང་ཏེ་མེདཔ་སྦེ་ཡར་སོ་ཡི་ཟེར། ད་ཏེ་དེ་ལས་མ་ཚད་དགའ་བའི་གི་བསུ་བ་འབད་མི་ཨ་ནི་དེ་ལས་རྐྱེན་སྐྱིད་པའི་གི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་གདོང་ལེན་འབད་མི་ཨ་ནི་དེ་ཚུ་ཡང་ཕུད་རྡོག་ཅིག་མེད་པར་སྦེ་ང་གླིང་གི་དེ་ལས་ཏེ་བུམོ་སེང་ལྕམ་འབྲུག་མོ་ང་ཡང་སེམས་ཆ་ལས་ཕྱོགས་ལས་ཐལ་ཏེ་གི་སྦེ་དེ་ལས་སེམས་མ་དགའ་སྟེ་ཨ་ནི་སྦེ་ཡར་སོ་ཡི་ཟེར་མས། ཨིན་རུང་ཉིནམ་ད་རེས་འདི་མདའ་ཁྱོད་ད་ཨ་ནི་སྦེ་ནཱ་འཕུར་འོང་ནི་འདི་གིས་ཏེ་གླིང་གེ་སར་རྒྱལཔོ་འདི་ངོ་མ་སྦེ་མ་མཇལ་ཟེར་ཅི་རུང་ར་ཏེ་མཇལ་རྒྱུ་བཟུམ་གྱི་ཏེ་སྣང་བ་ད་ཨ་ནི་སྦེ་དེ་ལས་ཏེ་ཤར་ཏེ་ཡོད་ཟེར། ད་ཨིན་རུང་ང་བསོད་བདེ་བསོད་ནམས་ཟད་པའི་གི་བསོད་བདེ་བསོད་ནམས་མེད་པའི་གི་བུམོ་ང་བྱི་ཅུང་བྱ་འུག་གི་བཟུམ་བ་དོ་བཟུམ་སྦེ་ད་ཨ་ནི་སྦེ་རང་དབང་ག་ནི་མེད་པར་དེ་ལས་ཏེ་ཧོར་ལུ་ད་ཨ་ནི་སྦེ་དེ་ལས་འགྱོ་དོ་ཟེར། དེ་ལས་ད་ཨིན་ཟེར་ཅི་རུང་ར་ང་ཨ་ནི་སྦེ་འགྱོ་རུང་ར་དེ་ལུ་ཚུར་གདོང་ལེན་འབད་མི་ཚུ་རྟིང་བདའ་བལྟ་མི་ཚུ་ཨ་ནི་སྦེ་མེད་པར་སྦེ་ད་ཨ་ནི་སྦེ་ང་ག་ཅི་སྦེ་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་མ་ཤེས་པར་ད་ཨ་ནི་སྦེ་དེ་ལས་སྡོད་ཡོད་ཟེར། ཨ་ནི་སྦེ་ལུས་ཡོད་ཟེར། ཏེ་ཨིན་རུང་ཨ་ནེམ་ཅིག་གི་ནང་ན་ལུ་དེ་ལས་ཏེ་མདའ་ཁྱོད་ཏེ་དུས་ཚོད་ཁར་ལུ་དེ་ལས་ནཱ་ལུ་ལྷོད་སོང་ནི་འདི་གིས་ ང་གནམ་མེད་ས་མེད་སེམས་དགའ་ཡི་ཟེར། ངོ་མཚར་ཆེ་ཡི་ཟེར། ཡ་མཚན་ཆེ་ཡི་ཟེར། ད་ཨ་ནི་སྦེ་སླབ་མས་ལགས། ད་ངེ་གི་ལག་པར་བཤེད་མི་གི་ཀ་ཡི་མཐིང་ཤོག་གསེར་གྱི་རིན་པོ་ཆེ་ད་ཨ་ནི་གི་ནང་ན་ལུ་བཅུད་འདི་དེ་ལས་ཏེ་བདུད་རྩི་གི་ཆང་གིས་ཨ་ནི་སྦེ་གང་སྟེ་ཡོད་ཟེར། དེ་ལས་ཏེ་ཁོ་རའི་གི་དྭངས་མ་ཁྲག་ཨ་ནི་སྦེ་གི་ཁྲག་གིས་འདྲེན་ཏེ་གི་སྦེ་ཡོད་ཟེར། ད་མདའ་ཁྱོད་ཨ་ནི་ང་བཅས་འབད་བ་ཅིན་རྐྱེན་དྲག་ཟེར་ཏེ་བཞེས་སྒོ་ཟཝ་ད་ལུ་དེ་ལས་ཏེ་བཞེས་སྒོ་ཞིམ་ད་ལུ་ག་ཏེ་ཁ་ལས་ཏག་ཟེར་འབད་ནི་འདུག་པ་སྨོ་ལགས། ཨ་ནི་བཟུམ་འདི་ཏེ་ལྕེ་བིང་གི་ཐོག་ལས་སྦེ་ཏེ་ཆང་སྒམ་ཆང་བཞེས་ཟེར་མས་ལགས། དེ་ལས་ཏེ་ག་ཅི་ལོ་ཁྲག་སྒམ་ད་ཨ་ནི་ཁྲག་འདི་ཁྱོད་ཀྱིས་ཏེ་ཞིམ་ཏོག་ཏོ་སྦེ་བཞེས་ཟེར་ཨིན་པས་ལགས། ད་འདི་ལུ་ཏེ་ད་ཁྱོད་ལུ་འདི་དྲངས་ས་ཡི་ཤུལ་མ་ལུ་ཏེ་ལོ་རྒྱུས་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་འཛམ་གླིང་གེ་སར་རྒྱལཔོ་འདི་ཁོ་སྐུ་མི་འགྱུར་བ་འཕགས་པ་འཇམ་དཔལ་གྱི་ངོ་བོ་སྦེ་ཏེ་གཡོ་འགུལ་མེད་པ་སྦེ་བཞུགས་ཡོད་ག་ཟེར། ག་དེ་སྦེ་བཞུགས་ཡོད་ཟེར་དྲིཝ་མས། གསུང་འགག་པ་མེད་པ་འཕགས་པ་སྤྱན་རས་གཟིགས་ཀྱི་ངོ་བོ་སྦེ་དེ་ལས་ཏེ་ག་དེ་སྦེ་བཞུགས་ནུག་ཟེར། ཐུགས་གཡོ་བ་མེད་པ་ཕྱག་ན་རྡོ་རྗེ་གི་ངོ་བོ་སྦེ་ཐུགས་འཁྲུལ་བ་མེད་པ་ཕྱག་ན་རྡོ་རྗེ་གི་ངོ་བོ་སྦེ་ཏེ་ག་དེ་སྦེ་བཞུགས་འདུག་ཟེར། ད་ཡོན་ཏན་ཕྲིན་ལས་འདི་ཚུ་ཟད་པ་མེད་པའི་གཏེར་ནམ་མཁའི་མཐའ་དང་མཉམ་པ་སྦེ་ག་དེ་སྦེ་བཞུགས་ནུག་ཟེར་ལགས། ད་གླིང་དཀར་སྟོད་ལུ་ཏེ་ནམ་ཟེར་མི་འདི་ཁ་ལུ་དེ་ལས་ཏེ་བྱོན་ནི་ཨིན་སྨོ་ཟེར། གེ་སར་རྒྱལཔོ་འདི་ནཱ་གླིང་གི་ལྷ་སྡེ་གི་ཚོ་ཆེན་འདི་ཚུ་གི་སྐྱིད་སྡུག་གི་འདི་ཚུ་ཡེ་ཤེས་སྤྱན་གྱིས་ཏེ་ག་དེ་སྦེ་གཟིགས་དེས་ཟེར། གེ་སར་རྒྱལཔོ་འདི་གིས་མངོན་ཤེས་ཀྱི་དགོངས་པ་གི་ཐོག་ལུ་སྦེ་ག་དེ་སྦེ་མཁྱེན་དེས་ཟེར། གླིང་དཀར་སྟོད་ཀྱི་དཀའ་སྡུག་འདི་ཚུ་སྐྱིད་སྡུག་འདི་ཚུ་ད་ནཱ་ཏེ་ང་བཅས་གླིང་དཀར་སྟོད་ལུ་སྡོད་མི་གི་རྟ་ཨིན་རུང་མི་ཨིན་རུང་གནམ་མེད་ས་མེད་དལཝ་མེད་པར་གནམ་མེད་ས་མེད་ལཱ་ཁག་རྐྱབ་སྟེ་གི་སྦེ་སྡོད་པའི་དུས་ཚོད་ནང་ལུ་གླིང་གེ་སར་རྒྱལཔོ་འདི་ཁོ་ཐུགས་ལྷོད་ཏོག་ཏོ་སྦེ་ཁོ་དལཝ་སྦེ་ཨ་ནི་སྦེ་བཞུགསཔ་མས་སྨོ་ཟེར་ཨ་ནི་སྦེ་སླབ་ཨིན་མས་ལགས། ཁོ་རའི་གི་ཕོ་རྒནམ་རྒྱ་ཚ་ཞལ་དཀར་འདི་གནམ་ཉིན་མཚན་མེད་པར་ཨ་ནི་སྦེ་ཐུགས་གདུང་གནམ་ཉིན་མཚན་མེད་པར་དལཝ་མེད་སྟབས་བདེཝ་མེད་པར་ཨ་ནི་སྦེ་སྡོད་པའི་བར་ན་སྡོད་པའི་དུས་ཚོད་ནང་ལུ་གླིང་གེ་སར་རྒྱལཔོ་འདི་དེ་ལས་ཏེ་འཇམ་ཏོང་ཏོ་སྦེ་ལྷོད་ཏོག་ཏོ་སྦེ་ཨ་ནི་སྦེ་སྡོད་ནི་གི་དུས་ཚོད་ཁོ་ལུ་འདུག་སྨོ་ཟེར། དེ་ལས་ཏེ་རྒྱ་ཚ་ཞལ་དཀར་གྱི་ཆིབས་འདི་གི་མིང་འདི་བྱ་བྱ་ཟེར་སླབ་མས་སྨོ་ལགས། ད་བྱ་བྱ་ཟེར་མི་འདི་ཏེ་རླུང་བཟུམ་སྦེ་ཏེ་གནམ་ཉིན་མཚན་མེད་པར་རྒྱུག་རྒྱུག་ས་ར་ད་ཨ་ནི་སྦེ་སྡོད་པའི་གི་དུས་ཚོད་ནང་ལུ་གེ་སར་གྱིས་ཁོ་རའི་གི་ཆིབས་འདི་ད་རྐྱང་རྒོད་ཟེར་སླབ་མས་སྨོ། རྐྱང་རྒོད་འདི་ཏེ་དལཝ་སྦེ་དེ་ལས་ཉལཝ་ཉལ་ས་ར་ཨ་ནི་སྦེ་སྡོད་ནི་གི་དུས་ཚོད་འདུག་སྨོ་ཟེར། ད་ཨ་ནི་བཟུམ་མའི་གི་དུས་ཚོད་འདི་ག་ཅི་ཟེར་མི་འདི་ཨིན་ན་ཟེར། དེ་བཟུམ་མའི་གི་དུས་ཚོད་ངན་པ་འདི་ཡར་ལུ་སྡུག་ར་སྡུག་ཡར་ལུ་དལ་ར་དལ་ཟེར། ཡར་ལུ་མི་ཚེ་ཟེར་རུང་ཡར་ལུ་གྲོས་ར་བཏང་མ་ཚུགས་པར་ཨ་ནི་སྡོད་ནི་གི་དུས་ཚོད་འདི་དེ་སྦེ་འདུག་སྨོ་ཟེར། ད་ནཱ་ལས་ཕར་ད་དེ་གིས་སྦེ་ག་དེ་སྦེ་འབད་ནི་ཨིན་སྨོ་ཟེར་སླབ་ཨིན་པས་ལགས། ནཱ་ལས་ཕར་ད་གླིང་གི་ལྷག་མཇུག་ལུས་མི་འདི་ཚུ་གིས་དེ་ལས་ཏེ་འབད་ཐངས་བཞག་ཐངས་འདི་ཚུ་ནཱ་ལས་ཕར་འབད་ནི་བཅའ་ནི་འགྱོ་ནི་སྡོད་ནི་འདི་ཚུ་ཏེ་ག་དེ་སྦེ་ཏེ་དེ་སྦེ་འབད་ནི་ཨིན་ན་ཟེར། ད་དེ་གི་ནང་དོན་ཉིད་ལས་གླིང་གི་བུམོ་སེང་ལྕམ་འབྲུག་མོ་ང་ཟེར་སླབ་མས། སྐྱིད་སྡུག་འདི་ག་དེ་སྦེ་འབད་ནི་ཨིན་སྨོ་ཟེར། ངེ་གི་སྐྱིདཔ་ག་དེ་སྦེ་སྨོ་ཟེར། ངེ་གི་སྡུག་ག་དེ་སྦེ་སྨོ་ཟེར། ང་ག་དེ་སྦེ་འབད་ནི་ཨིན་ན་གུ་དེ་སྦེ་འབད་ནི་ཨིན་ན། ད་ཁྱོད་ཀྱིས་དེ་ལས་ཏེ་གཏམ་ཚིག་གསུམ་གྱི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཁ་བརྡ་ཅིག་གཏམ་ཚིག་གསུམ་གྱི་ལོ་རྒྱུས་ཅིག་ད་ཁྱོད་ཀྱིས་ང་ལུ་སླབ་ད་ཟེར། ཏེ་ང་སེང་ལྕམ་འབྲུག་མོ་ང་ཡང་ནཱ་ལས་ཕར་ད་ཏེ་ག་དེ་སྦེ་འབད་ནི་སྨོ་ཟེར། འགྱོ་འགྱོ་འགྱོ་ཐངས་ག་དེ་སྦེ་སྨོ། སྡོད་སྡོད་པའི་གི་སྡོད་ཐངས་ག་དེ་སྦེ་སྡོད་ནི་ཨིན་སྨོ། ཨ་ནི་འདི་ཚུ་གི་སྐོར་ལས་ཏེ་ད་ཁྱོད་ཀྱིས་ལོ་རྒྱུས་ཅིག་དེ་ལས་ཏེ་སླབ་ད་ཟེར། ད་ལྷ་དང་ཁྲག་འཐུང་འཕུར་ཤེས་ཁྱོད་ཀྱིས་ཟེར། དེ་ལས་དེ་ར་མ་ཚད་ངེ་གི་ཁ་འཕྲིན་འདི་ཁྱོད་ཀྱིས་གླིང་གེ་སར་རྒྱལཔོ་ལུ་ཞུ་ད་ཟེར། ཁྱོད་འཛམ་གླིང་གེ་སར་ནོར་བུ་དགྲ་འདུལ་ཁྱོད་དཔོན་ཞལ་དཀར་འདི་རྒྱ་ཚ་ཞལ་དཀར་འདི་དགྲ་གི་ལག་པར་མ་ཤོར་བའི་ཧེ་མ་ལས་ར་ཁྱོད་གླིང་དཀར་སྟོད་ལུ་ལོག་སྟེ་གི་སྦེ་ག་དེ་འབད་རུང་བྱོན་གནང་ཟེར། ག་དེམ་ཅིག་སྦེ་ཐུགས་ཁོམ་ར་མ་ཁོམ་པར་བྱོན་མ་ཚུགས་ས་ཟེར་ཅི་རུང་ར་ད་ལོ་གཅིག་དང་གཉིས་ཀྱི་ནང་ན་ལུ་འདི་ལོ་གཉིས་དང་གསུམ་ལས་ཕར་མ་འགྱངས་པར་འདི་ག་དེ་འབད་རུང་ར་ལོག་སྟེ་གི་སྦེ་གླིང་ལུ་མ་བྱོན་རུང་ཧོར་ལུ་བྱོན་ཟེར། ཁྱོད་གེ་སར་རྒྱལ་པོའི་གི་ར་ད་ཟེར་བ་ཅིན་ང་བཅས་འབད་བ་ཅིན་ཆ་རོགས་རྒྱབ་སྐྱོར་འཛུལ་ནི་འདི་ མ་ཕྱིསཔ་ཅིག་ལས་ཏེ་ཧོར་ལུ་བྱོན་ཟེར། ཏེ་ང་ལོ་ཨ་ནི་གཅིག་དང་གཉིས་གསུམ་གྱི་ནང་ན་ལུ་དམ་ཚིག་ལུ་འགྱུར་བ་མེད་པར་ང་གིས་དཔོན་གེ་སར་རྒྱལཔོ་ཁྱོད་ར་ལུ་ར་སྒུག་སྟེ་ར་སྡོད་འོང་ཟེར། ཏེ་ཨ་ནི་ལས་ཕར་ཕྱི་པ་ཅིག་འབདན་ཏེ་ད་ངེ་གི་ཚེ་ཚད་རེ་ཨ་ནེམ་ཅིག་ར་ཨིན་གོ་ཟེར། ང་ལོ་མ་ཧེ་ཅིག་ཁྱོད་ལུ་སྒུག་སྟེ་གི་སྦེ་ཏེ་དམ་ཚིག་སྟོན་ཨ་ནི་སྦེ་སྡོད་ཡི་ཟེར། ད་ལྟོ་ཡང་ང་གིས་འགྱུར་བ་མེད་པར་དམ་ཚིག་ལུ་འགྱུར་བ་མེད་པར་ད་ཨ་ནི་སྦེ་སྒུག་སྟེ་སྡོད་འོང་ཟེར། ཨ་ནི་ཅིག་གི་ནང་འཁོད་ལུ་ཁྱོད་ར་དེ་ལས་ཏེ་ཨིན་ཅི་མིན་ཅི་ར་གླིང་ལུ་ལོག་སྟེ་གི་སྦེ་དེ་ལས་ཏེ་བྱོན་ནི་ཡོདཔ་ཅིག་སྦེ་དེ་ལས་འབད་དགོ་ཟེར། མེན་ཧོར་ལུ་བྱོན། དེ་ལས་ཧོར་གྱི་དེ་ལས་ཏེ་རྒྱལ་བློན་འཁོར་དང་བཅས་པ་དམ་ལུ་བཏགས། དེ་ལས་བསྒྲལ་ཏེ་གི་སྦེ་ཁམས་གསུམ་གྱི་སེམས་ཅན་ཐམས་ཅད་ཀྱི་འགྲོ་དོན་འདི་ཚུ་རྒྱ་མ་ཚུགསཔ་ཅིག་མཛད་དགོ་ཟེར། ཨ་ནི་སྦེ་ཞུ་ཟེར། ད་གླིང་དཀར་སྟོད་ཀྱི་ཤི་མི་དང་གསོན་པོ་ཨ་ནི་སྦེ་ཡོད་མི་འདི་ཚུ་ལུ་དེ་ལས་ཁྱོད་ར་དང་འབྲེལ་བ་ཡོད་མི་གི་འབྲེལ་སེམས་འབྲེལ་མི་འདི་ཚུ་ཏེ་དོན་དང་ལྡན་པ་སྦེ་བཟོ་ནི་གི་དོན་དག་ལུ་ད་ཨ་ནི་སྦེ་སྐྱབས་འཇུག་ཐུགས་རྗེས་གཟིགས་དགོ་ཟེར། དེ་ལས་བདུད་ཀྱི་ཡུལ་ལུ་བདུད་ཀྱི་ཡུལ་འདི་ཆོས་སྦེ་ཆོས་ལུ་བསྒྱུར་ཡི་ཟེར། དེ་ལས་ཏེ་བདུད་འདི་ཚུ་དེ་ལས་ཏེ་བློ་སེམས་ཆོས་ལུ་བསྒྱུར་ཡི་ཟེར། ཨ་ནི་ཅིག་གི་དུས་ཚོད་ནང་ལུ་སེམས་ཡེངས་ཏེ་གི་སྦེ་མ་ཡེངས་སེམས་ཡེངས་ཏེ་གི་སྦེ་བཞུགས་མ་ད་ཟེར། འདི་རྐྱངམ་སེམས་ཅན་འདི་རྐྱངམ་ཅིག་མེན་ཟེར། དེ་ར་མ་ཚད་ཁྱོད་མེ་བཟའ་འབུམ་སྐྱིད་ཀྱི་ཨ་ནི་གི་གདོང་གི་མེ་ལོང་འདི་ལུ་བལྟ་ཞིནམ་ལས་ཁྱོད་ཀྱི་སེམས་འདི་ཨ་ནཱ་ཡེངས་ཏེ་གི་སྦེ་ཁྱོད་ཀྱི་ཐུགས་འདི་ཨ་ནཱ་ཡེངས་ཏེ་སེམས་ཨ་ནཱ་ཡེངས་ཏེ་གི་སྦེ་ཡུན་རིངམོ་སྦེ་བཞུགས་མ་ད་ཟེར། ད་བདུད་ལུང་ཆོས་ལུ་བསྒྱུར་ཚར་ཞིནམ་ལས་དེ་ལས་ཏེ་དོན་དག་མེད་པར་སྦེ་མ་བཞུགས་པར་དེ་འཕྲོ་ལས་ར་དེ་ལས་ཏེ་ལོག་སྟེ་གི་སྦེ་བྱོན་ཟེར། ཨ་ནི་སྦེ་ཞུ་ཟེར། ད་ཨ་ནི་འདི་དེ་ལས་ཏེ་ངེ་གི་ཁ་ཏ་ཨིན། ད་ཨ་ནི་འདི་ཁྱོད་ཀྱིས་འབག་སྟེ་གི་སྦེ་གླིང་གེ་སར་རྒྱལཔོ་ལུ་ད་ཨ་ནི་སྦེ་ཞུ་ད་ཟེར། ཏེ་གླུ་འཁྲུལ་པ་བྱུང་ན་མཐོལ་ལོ་བཤགས། ངག་འཁྱལ་པ་བྱུང་ན་བཟོད་པ་གསོལ་ཟེར། སེང་ལྕམ་འབྲུག་མོ་འདི་གིས་ཏེ་གླུ་འདི་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། མོ་གི་ཁ་ལས་གླུ་འདི་བཏང་ཨ་ནི་དང་གཅིག་ཁར་སྦེ་དེ་ལས་ཏེ་ཁྲག་དཀར་ཡོལ་གངམ་འདི་དང་དེ་ལས་ཏེ་ཆང་དཀར་ཡོལ་གངམ་གཉིས་འདི་ཏེ་མདའ་གི་ལྟོང་འདི་ནང་ལས་མར་ལུ་བླུགས་བཏང་ཡི་ཟེར་ཨིན་པས་ལགས། ཏེ་མདའ་གི་ལྟོང་འདི་ནང་ལས་མར་བླུགས་བཏངམ་ད་ལུ་ཏེ་མདའ་འདི་གིས་ང་བཅས་ར་གླངམོ་ཆེ་གི་ཆུ་བཏུངམ་དེ་འཐུང་སྟེ་གི་སྦེ་དེ་ལས་ཏེ་ང་བཅས་འབད་བ་ཅིན་ཆུ་གི་ཧུབ་སྒྲ་དང་བཅས་པ་སྦེ་དེ་ལས་ཏེ་ཧང་འགྱོ་ར་མེད་པར་དེ་ལས་མདའ་འདི་གིས་དེ་ལས་ཏེ་འཇིབ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ཤུལ་ད་དེ་ར་མདའ་འདི་གིས་དེ་ལས་ཏེ་མདའ་འདི་གི་ལྟོང་གི་ཨ་ནི་སྦེ་སྡོད་དོ་ན་ར་དེ་ལས་ཏེ་སེང་ལྕམ་འབྲུག་མོ་གིས་མ་མཐོང་པས། མདའ་གི་ལྟོང་གཡོན་གྱི་ཁ་ཐུག་ལས་མར་སྦེ་ཡོད་ཤུལ་ད་ང་བཅས་ར་འབད་བ་ཅིན་ཨ་ནེ་ཐུགས་རྗེ་ཅནམ་འདི་ཨིན་པས་ལགས། ཨ་ནི་ཨ་ནེ་ཐུགས་རྗེ་ཅནམ་འདི་གིས་སེང་ལྕམ་འབྲུག་མོ་གིས་མ་མཐོང་པར་སྦེ་འབད་ཡོད་ཤུལ་དེ་ལས་ཏེ་ཨ་ནི་གི་མདའ་གི་ནང་ལུ་ཞུགས་ཞིནམ་ལས་དེ་ལས་ཏེ་མདའ་འདི་གིས་ཏེ་མི་གི་ཁ་སླབ་པའི་གི་ཚུལ་གྱིས་སྦེ་དོན་དུ་ཨ་ནི་ཨ་ནེ་ཐུགས་རྗེ་ཅནམ་འདི་གིས་ད་ཨ་ནི་མདའ་འདི་ལུ་ཞུགས་ཞིནམ་ལས་ཏེ་ལོ་རྒྱུས་འདི་ཚུ་མོ་གིས་སྦེ་སླབ་གསུངམ་ཨིན་པས། ཨེ་འབདཝ་ད་ལུ་དེ་ལས་ཏེ་མདའ་འདི་ནང་ཞུགས། མདའ་འདི་གིས་སྦེ་སླབ་དོ་བཟུམ་སྦེ་འབད་ཡོད་ཤུལ་དེ་ལས་ཏེ་དེ་ནང་ཡོད་མི་གི་མི་འདི་ཚུ་ད་ཧོར་གྱི་སྡེ་འདི་ཚུ་ཧ་ལས་བཅུག། དེ་ལས་ཏེ་ཁོང་གིས་ང་བཅས་བཟུམ་ཅིག་འབད་བ་ཅིན་ཏེ་ཁོང་གིས་ཡ་ཙི་ཙི་མར་སྤོབས་མར་ཞུམ་བཅུག་ནི་གི་དོན་དག་ལུ་སྙིང་སྟོབས་མར་ཞུམ་བཅུག་ནི་གི་དོན་དག་ལུ་ཁོང་གི་དབང་ཐང་རླུང་རྟ་འདི་ཚུ་མར་རྐྱབ་ནི་གི་དོན་དག་ལུ་གེ་སར་རྒྱལ་པོའི་གི་ཕྱག་མདའ་འདི་ལུ་ནུས་པ་ཨ་ནི་སྦེ་འདུག་ཟེར་ཧ་གོ་བཅུག་ནི་གི་དོན་དག་ལུ་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་ཨ་ནི་ཏེ་མདའ་འདི་ནང་ལུ་ཞུགས་ཞིནམ་ལས་འབད་ཡོད་ཤུལ་དེ་ལས་མདའ་འདི་གིས་མི་གི་ཁ་སླབ་དོ་བཟུམ་སྦེ་ཚུལ་སྦེ་འབད་ཡོད་ཤུལ་ཏེ་ཨ་ནི་སྦེ་སེང་ལྕམ་འབྲུག་མོ་ལུ་ཏེ་མདའ་འདི་གིས་དེ་སྦེ་སླབ་མས་ཟེར་མས། ཡ་ཡ་ཟེར། སེང་ལྕམ་འབྲུག་མོ་ཁྱོད་ར་ནཱ་ཉན་ད་ཟེར། ད་ང་འཛམ་གླིང་གེ་སར་རྒྱལ་པོའི་གི་བཀའ་མ་བཅག་པར་སྦེ་འཛམ་གླིང་གེ་སར་རྒྱལ་པོའི་གི་བཀའ་མ་བཅག་པར་སྦེ་བཀའ་གནང་དོ་བཟུམ་སྦེ་ར་མདའ་ཁྲག་འཐུང་བློ་ཅན་ང་དེ་ལས་ཏེ་འཕུར་བའི་འཕུར་ཤེས་འཕུར་ཤེས་དོ་བཟུམ་སྦེ་ར་ང་བདུད་ཀྱི་ཡུལ་ལས་ནཱ་ཚུན་ཚོད་ནང་འཁོད་ལུ་ཞག་གཅིག་ནང་ལུ་ཨ་ནི་སྦེ་ནཱ་འོང་ཡི་ཟེར། གེ་སར་ནོར་བུ་གི་དགྲ་འདུལ་གྱི་བཀའ་དྲིན་གསེར་གྱི་བཀའ་དྲིན་རྒྱལ་པོའི་གུར་དཀར་རྒྱལ་པོ་གུར་དཀར་མངའ་འབངས་དང་བཅས་པའི་གི་གཉའ་བ་ལུ་བཀོད་དེ་གི་སྦེ་ད་ང་ལོག་སྟེ་གི་སྦེ་གེ་སར་རྒྱལ་པོའི་གི་ལོ་ཁོ་རའི་གི་ཕྱག་ལུ་ལོག་སྟེ་གི་སྦེ་ཕུལ་འགྱོ་ནི་ཨིན་ཟེར། ད་གླིང་དཀར་ཨིན་རུང་གླིང་དཀར་སྟོད་ཀྱི་སྐྱིད་སྡུག་ག་དེ་སྦེ་ཨིན་ན། སེང་ལྕམ་འབྲུག་མོ་ཁྱོད་རའི་གི་སྐྱིད་སྡུག་ག་དེ་སྦེ་འབད་ནི་ཨིན་ན། འགྲོ་ལུགས་སྡོད་ལུགས་ག་དེ་སྦེ་ཨིན་ན་འདི་ང་གིས་ཞུ་ནི་མེད་ཟེར། ང་ལུ་གེ་སར་རྒྱལ་པོའི་གི་བཀའ་ག་ནི་ཡང་མེད་ཟེར། ང་ད་རིས་ནཱ་འོང་དགོ་མི་འདི་གེ་སར་རྒྱལ་པོའི་གི་བང་ཆེན་སྦེ་ དེ་ལས་ཏེ་ཨ་ནི་ཕྱག་ཡིག་འདི་བཀའ་ཤོག་འདི་འབག་སྟེ་གི་སྦེ་ཧོར་གུར་དཀར་རྒྱལ་པོ་འཁོར་དང་བཅས་པ་ལུ་སྤྲོད་པར་འོང་མ་གཏོགས་ཅིག་ལུ་ཁྱོད་ཀྱི་སྐྱིད་སྡུག་དང་དེ་ཚུ་གི་ལོ་རྒྱུས་ང་ལུ་ག་ནི་བཀའ་མ་གནང་ཟེར། དེ་འབད་ནི་འདི་གིས་དུས་ཚོད་འདི་ནང་ལུ་ཐག་ཆོད་དེ་གི་སྦེ་ཐག་ཆོད་པའི་གི་བློ་ཅིག་ཏེ་ཁྱོད་ཀྱི་སྐྱིད་སྡུག་གི་སྐོར་ལས་ང་གིས་ག་ནི་ཞུ་ནི་མེད་ཟེར། ད་ཨིན་ཟེར་ཅི་རུང་ར་ད་རེས་གེ་སར་ནོར་བུ་དགྲ་འདུལ་འདི་དང་ལྷ་དཀོན་མཆོག་གསུམ་ལུ་བློ་སྙིང་བྲང་གསུམ་གཏད་དེ་གི་སྦེ་གསོལཝ་བཏབ་སྟེ་གི་སྦེ་སྡོད་ཟེར། བློ་མནོ་བསམ་བཏང་ནི་མ་མང་ཟེར། ཁྱོད་རའི་མནོ་བསམ་ཡར་མས་ལོ་མར་མས་ལོ་ཟེར་མནོ་བསམ་བཏང་ནི་མ་མང་བར་འབད་ཞིན་ན་སྦེ་དཀོན་མཆོག་གསུམ་དང་གེ་སར་ནོར་བུ་དགྲ་འདུལ་ལུ་དེ་ལས་བློ་སྙིང་བྲང་གསུམ་གཏད་དེ་གི་སྦེ་སྤྱི་བོའི་གཙུག་ལུ་བཀལ་ཏེ་གི་སྦེ་ད་ཨ་ནི་སྦེ་གསོལཝ་བཏབ་སྟེ་གི་སྦེ་སྡོད་ཟེར། ད་ལོ་ཕྱེད་དང་གཉིས་དང་གསུམ་གྱི་བར་ན་ཀོ་ལུ་བཞི་དང་གཉིས་གསུམ་གྱི་བར་ན་ཀོ་ལུ་ད་ང་ཡང་ཧོར་ལུ་འོང་ར་འོང་ཟེར། ཨ་ནི་ཚུན་ཚོད་ཀྱི་བར་ན་ཀོ་ལུ་ཁྱོད་རའི་བློ་རྒྱ་བསྐྱེད་དེ་གི་སྦེ་བློ་ལྷོད་དེ་གི་སྦེ་དེ་ལས་འདི་སེམས་བག་ཆགས་ཏོག་ཏོ་སེམས་བདེ་ཏོག་ཏོ་སྦེ་ཨ་ནི་སྦེ་སྡོད་སྨ་རེ་ཟེར། སེམས་མནོ་བསམ་བཏང་ནི་མ་མང་ཟེར། སེམས་འཚབ་འཚུབ་མ་མང་ཟེར། སེམས་མནོ་བསམ་བཏང་ནི་མང་ཏེ་འདྲེ་དང་ཕྱད་ཟེར་ནི་སྨོ་ལགས། ཨ་ནི་བཟུམ་སྦེ་འབད་འོང་ཟེར། སེམས་མནོ་རྒྱ་མང་ཏེ་ངག་ཏུ་རྡོ་དང་མཇལ་འོང་ཟེར་མི་འདི་ད་ཨ་ནི་འབད་ནི་ཉེན་ཁ་ཡོད། ད་ཨ་ནི་འབད་ནི་འདི་གིས་དེ་ལས་འདི་ཁྱོད་ར་སེམས་བདེ་ཏོག་ཏོ་སྦེ་ལྷོད་ཏོག་ཏོ་སྦེ་སྡོད་ཟེར། སྦེ་ལགས་ཨ་ནི་སྦེ་མདའ་འདི་གིས་ཨ་ནི་སྦེ་སླབ་བཞག་འབད་ཞིནམ་འུར་སྒྲ་དང་དེ་ཅིག་ཆོམ་ར་ས་ཟེར་ད་ཨ་ནི་སྦེ་བཅས་པའི་གི་ཐོག་ལས་སྦེ་འབད་ཞིནམ་ཏེ་ཡུལ་ཞྭ་དང་ཡུལ་གྱི་སྦུག་ལས་སྦེ་འབད་ཞིནམ་ཏེ་མདའ་འདི་གིས་ལོག་སྟེ་གི་སྦེ་འཕུར་ཞིནམ་དེ་ལས་འདི་ལོག་སྟེ་གི་ཏེ་ཡར་གླིང་གེ་སར་རྒྱལ་པོའི་ཏེ་ཁོ་རའི་གི་དེ་ལས་འདི་ཕྱག་ལུ་བྱོན་ནི་སྦེ་ཏེ་ཧོར་གྱི་ཁ་ཐུག་ལུ་ཏེ་མདའ་འདི་གིས་ཏེ་དེ་སྦེ་འཕུར་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་སྤྲུལ་པའི་གི་མི་སྦེ་མི་དེ་ལས་ཏེ་ཕྱག་མདའ་འདི་ཚུ་ཡང་ཏེ་མདའ་བཟུམ་སྦེ་མཐོང་དོ་མ་གཏོགས་ཅིག་ལུ་མ་པ་སྤྲུལ་པ་གི་ད་ཨ་ནི་བཟུམ་ཙང་ཙང་ཨིན་པས་ལགས། ཏེ་ཡར་ཏེ་དེམ་ཅིག་མེད་པ་ཅིན་ཏེ་བདུད་འདི་ཚུ་ཡང་དེ་སྦེ་བཏུལ་ཚུགས་ཚུགས་པ་ལཱ་ཁག་རྐྱབ་ནི་མས་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་མདའ་འདི་ལོག་འཕུར་ཡར་སོ་ཡི་མས་ལགས། ད་དེ་ལས་ཏེ་དུས་ཚོད་ཨ་ནི་གི་སྐབས་ལུ་ད་ལྷོ་གུར་དཀར་རྒྱལ་པོའི་གི་སྐུ་མདུན་ལུ་ཏེ་བཀའ་ཤོག་འདི་ཏེ་ཐང་རྩེ་གཡུ་འབྲུག་གིས་གླིང་གེ་སར་རྒྱལ་པོའི་གི་བཀའ་ཤོག་འདི་ཏེ་ཧོར་གྱི་བ་དུར་ཐང་རྩེ་གཡུ་འབྲུག་གིས་ཏེ་འབག་ཞིན་ན་སྦེ་དེ་ལས་ཏེ་གུར་དཀར་རྒྱལ་པོའི་གི་སྐུ་མདུན་བསྐྱལཝ་ད་ལུ་གུར་དཀར་རྒྱལཔོ་འདི་གིས་ཏེ་དེ་སྦེ་གསུངམ་ཨིན་པས་ཟེར་མས། ཡ་འདི་ག་ཅི་ཨིན་སྨོ་ཟེར། བདུད་ཀླུ་བཙན་གྱི་ཕྱག་མདའ་ཨིན་མས་ག་ཟེར། ད་ལྟོ་ནཱ་འོང་མི་གི་མདའ་འདི། ད་འདི་འཇིགས་སྒྲ་དང་ཨ་ནི་ཚུ་ལུ་བལྟ་བ་ཅིན་བདུད་ཀླུ་བཙན་གྱི་མདའ་བཟུམ་ཅིག་ར་འདུག་ཟེར། ད་བདུད་ཀླུ་བཙན་གྱི་མདའ་ཨིནམ་བཟུམ་ཅིག་འབད་བ་ཅིན་བདུད་ཀླུ་བཙན་འདི་དང་ང་བཅས་ཧོར་གཉིསཔོ་འདི་སྣང་བ་ཡང་མཐུན་ཏོག་ཏོ་ཨིན་ཟེར། དམ་ཚིག་གཅིག་ར་ཨིན་ཟེར། དེ་འབད་ནི་འདི་གིས་གནམ་མེད་ས་མེད་ལེགས་ཤོམ་བཏང་ནུག་ཟེར། ད་དེམ་ཅིག་སྦེ་ཇོ་རུ་ཟེར་གེ་སར་རྒྱལ་པོའི་གི་བཀོད་མི་འདི་ཨ་ནི་སླབ་མས་པ། ཇོ་རུ་གི་ཁོ་གི་མདའ་ཨིནམ་བཟུམ་ཅིག་འབད་བ་ཅིན་ལོ་རྒྱུས་ག་དེ་སྦེ་འདུག་ཟེར། གཏམ་དང་ལོ་རྒྱུས། ཨ་ནི་འདི་མདའ་འདི་ཁ་ལུ་ཡི་གུ་ཅིག་ཡོད་པའི་ལོ་རྒྱུས་མས། འདི་ག་དེ་སྦེ་སྨོ་ཟེར། གུར་དཀར་རྒྱལཔོ་འདི་གིས་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཐང་རྩེ་གཡུ་འབྲུག་འདི་གིས་དེ་ལས་ཨ་ནི་སྦེ་འདུག་ཟེར་གི་ཏེ་གེ་སར་རྒྱལ་པོའི་གི་བཀའ་ཤོག་འདི་ད་ཨ་ནི་སྦེ་ལྷགཔ་ད་ལུ་དེ་ལས་ཏེ་ཤན་པ་རྨེ་རུ་རྩེ་འདི་ཏེ་གནམ་མེད་ས་མེད་དགའ་ར་སྤྲོ་ར་འདི་གིས་སྦེ་འབད་ཞིནམ་ཤན་པ་རྨེ་རུ་རྩེ་གིས་དེ་ལས་ཏེ་ཡར་ལོང་སྦེ་འབད་ཞིནམ་ཏེ་ཨ་མ་མ་ཟེར། ད་ང་བཅས་ཤར་འདི་ཚུ་གིས་འབད་བ་ཅིན་ཨ་ནི་སྦེ་སླབ་ནི་ཡོད་པས་ལགས། ཡ་མཚན་ཆེ་གི་ལོ་རྒྱུས། ཏེ་ཡུལ་རང་རང་སོ་སོ་ནང་ཡང་སླབ་ནི་ཡོད་དོ་འོང་ལགས། ད་ཤར་ཕྱོགསཔ་ཨིན་རུང་དེ་ལས་ཏེ་བུམ་ཐངཔ་ཨིན་རུང་ཀྲོང་གསརཔ་ཨིན་རུང་ལྷོ་མཚམསཔ་ཨིན་རུང་ཨ་ནི་རང་རང་སོ་སོ་གི་ཁ་ནང་ལུ་དེ་ལས་ཏེ་ཡ་མཚན་ཆེ་གི་སྒྲ་ཏེ་དཔེ་ཆ་ནང་བཟུམ་ཅིག་འབད་བ་ཅིན་ཏེ་ཨེ་མ་ཧོ་ལོ་ཨ་ལ་ལ་ལོ་ཟེར་ཨ་ནི་བཟུམ་སྦེ་ལེ་ཤ་སླབ་ནི་འདུག། དེ་ལས་ཏེ་ད་ང་བཅས་ཤར་འདི་ཚུ་གིས་འབད་བ་ཅིན་ད་ཨ་ནི་སྦེ་སླབ་ནི་ཡོད་པས་ལགས། ཝང་འདི་ཚུ་གིས་ག་དེ་སླབ་དོ་མ་ཤེས་ལགས། ཤར་འདི་ཚུ་གིས་བཟུམ་ཅིག་འབད་བ་ཅིན་ཏེ་ཡ་མཚན་ཆེ། གནམ་མེད་ས་མེད་ཏེ་སེམས་ཁ་ལས་མར་དྲོད་འཕར་འཕར་འབདཝ་ད་ཨ་མ་མ་ཝེ་ཟེར་ད་ཨ་ནི་སྦེ་སླབ་ནི་ཡོད་པས། ད་ཨ་ནི་འབདཝ་ད་ལུ་ཏེ་ཤན་པ་རྨེ་རུ་རྩེ་འདི་གིས་ཨ་ནི་སླབ་ཨིན་ཟེར་མས། ཨ་མ་མ་ལགས་ཟེར་ཏེ་ཧའོ་གེ་སར་འདི་གེ་སར་ར་ཨིན་མས་སྨ་རེ་ཟེར། མདའ་མདའ་ར་ཨིན་པས་ཟེར། ཡི་གུ་ཡི་གུ་ར་ཨིན་མས་སྨ་རེ་ཟེར་ཁོ་ཧ་ལས་ཏེ་གི་སྦེ་ཧའོ་ད་ཨ་ནི་བཟུམ་ཅིག་ཏེ་སྟོབས་ཤུགས་དང་ནུས་པ་ཨ་ནི་བཟུམ་གྱི་རྩལ་ཏེ་མེདཔ་བཟུམ་ཅིག་འབད་བ་ཅིན་གླིང་གེ་སར་རྒྱལཔོ་འདི་གིས་ཏེ་འཛམ་བུ་གླིང་གི་སྐྱབས་མཛད་ཞིན་ན་སྦེ་ཏེ་བདུད་འདི་ཏེ་ག་ཏེ་བཏུལ་ཚུགས་ནི་ཟེར། ཨ་ནི་འཛམ་བུ་གླིང་གི་སྐྱབས་མཛད་ བདུད་བཏུལ་ནི་ཟེར་འབད་མི་འདི་ཏེ་དེ་ར་བདེན་མས་སྨ་རེ་ཟེར། ཅོག་ར་ཅོག་པས་ཟེར། དན་ད་ར་ཨིན་པས། ཡི་གུ་ཡི་གུ་ར་ཨིན་པས། མི་མི་ར་ཨིན་པས་ཟེར། ད་ཨ་ནི་སྦེ་ཤན་པ་རྨེ་རུ་རྩེ་འདི་ཁོ་ར་གི་སེམས་ཁ་ལུ་མནོ་སྡོད་སྡོད་མི་འདི་དེ་ལས་ཏེ་ཁ་ལས་དེ་འཕྲོ་ལས་ར་བྱེད་རན་མེད་པར་ད་ཨ་ནི་སྦེ་ཐོན་ཡར་སོ་ལོ་ཟེར་མས། དེ་གི་ཞོར་ཁར་སྦེ་གུར་དཀར་རྒྱལཔོ་ལས་ཁོ་གིས་དམའ་ཕབ་ཅིག་ཁྲིད་ཅིག་ཐོན་ཡར་སོ་ལོ་ཟེར་མས། གུར་དཀར་འདི་གུར་དཀར་ར་ཨིན་པས་ཟེར། ནམ་མཁའ་སྟོང་པ་ལུ་ལག་པ་གིས་པར་རྐྱབ་བཟུང་ནི་གི་མནོ་བསམ་བཏངམ་ཨིན་པས་ཟེར། ནམ་མཁའ་སྟོངམ་ལུ་རང་གི་ལགཔ་གིས་པར་རྐྱབ་བཟུང་ནི་མནོ་བསམ་བཏང་པ་ཅིན་མཐའ་མ་ཡར་ཤེས་མ་ཚུགས་པར་མཐའ་མ་རང་མར་ས་ཁ་ལུ་ལྷུང་ནི་ཨིན་ཟེར། ཨ་ནི་ཨིནམ་འདི་གུར་དཀར་གྱིས་མ་ཤེས་པར་ལཱ་འགོ་བཙུགས་བཞག་པས། ད་དེ་སྦེ་ར་ལཱ་འདི་དེ་སྦེ་ར་འགྱོ་དེ་མེན་ན་ཟེར་སླབ་མས་ཏེ། ང་བཅས་བཟུམ་ཅིག་འབད་བ་ཅིན་ཏེ་ཧུང་ཧུང་ཕེ་ཕེ་ཟེར་ཏེ་དེ་ལས་ཏེ་ཨ་ནི་ངལ་མ་རངས་མི་གི་ལོ་རྒྱུས་དགོད་བྲ་གི་ལོ་རྒྱུས་འདི་ད་ཨ་ནི་སྦེ་སླབ་ད་ལུ་གུར་དཀར་རྒྱལཔོ་འདི་གནམ་མེད་ས་མེད་དགོངསམ་ཁྲེལ་གདོང་ལས་མར་གནག་ཐུམ་དུ་ཐལ་ཏེ་གི་སྦེ་ག་ནི་སླབ་ནི་མེད་པར་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་སྐུ་མདུན་ལུ་ཏེ་ཧོར་གྱི་ཏེ་བ་དུར་དང་ཤན་པ་དྲག་དྲགས་ཚུ་ཡོད་ནི་འདི་གིས་དེ་གི་སྐབས་ལུ་སྟོབས་ཆེན་གླང་པོ་ཁྲ་འབར་འདི་ད་ཨ་ནི་སྦེ་འདུག་ཟེར་ཨིན་པས་ལགས། སྟོབས་ཆེན་གླང་པོ་ཁྲ་འབར་འདི་གིས་ཨ་ཙི་ཅིག་ངལ་མ་རངས་མ་ཤན་པ་རྨེ་རུ་རྩེ་དང་ཏེ་སྟོབས་ཆེན་གླང་པོ་ཁྲ་འབར་འདི་གིས་སླབ་ཨིན་ཟེར་སླབ་མས། ཁོ་གིས་གེ་སར་རྒྱལཔོ་ཟེར་མི་འདི་ག་ཅི་ཨིན་ན་ར་གུ་ཅི་ཨིན་ན་ར་ང་བཅས་ཀྱིས་ཧ་ར་མི་གོ་བར་ཁོ་ག་ཅི་བཟུམ་ཅིག་ཡོདཔ་ཨིན་ན་ང་བཅས་ལུ་ཁོ་གིས་ག་ཅི་འབད་ཚུགསཔ་ཨིན་ན་ར་ད་ལྟོ་ང་བཅས་ཀྱིས་ཧ་མི་གོ་ཟེར་སླབ་མས་ལགས། ཨ་ནི་ཆུ་དང་མ་ཕྱདཔ་ལས་ཧམ་ཕུད་ཟེར་སླབ་དོ་བཟུམ་ཅིག་ཨིན་མས་ལགས། ཏེ་ང་བཅས་ནཱ་ད་ལྟོ་ག་ནི་མ་འབདཝ་ལས་དེ་ཚུན་ཚོད་ཀྱི་ང་བཅས་ཀྱིས་མནོ་བསམ་བཏང་བཅའ་དུ་འཐབ་རྣམ་རྟོག་ལང་དགོཔ་ཅིག་རྒྱུ་མཚན་ཅིག་འདུག་ག་ཟེར་མས་ལགས། མིན་འདུག་མེན་ན་ཟེར། འོང་འོང་མི་ཚེ་ར་དེ་གི་གདོང་ལེན་འབད་ནི་སྨོ་ཟེར། ད་ལྟོ་ག་ཡང་མ་འོངམ་ལས་གདོང་ཁར་ག་ཡང་མ་མཐོངམ་ལས་དེ་གི་ལོ་རྒྱུས་སླབ་སྟེ་གི་སྦེ་འབད་དགོཔ་ག་ནི་མིན་འདུག་ཟེར། ད་ལྟོ་ང་བཅས་ཀྱི་གདོང་ཁར་ཚུད་ཚུདཔ་གི་ལཱ་གེ་སར་རྒྱལཔོ་ཁོ་ར་ལུ་འོང་སྟེ་གི་སྦེ་ཁོ་ལུ་འཇིགས་སྐྲག་དེ་ཅིག་ཡོད་རུང་ཁོ་ད་ལྟོ་མ་ལྷོད་པས་ཟེར། ཏེ་ཁོ་ལུ་དེ་ཅིག་གི་སྟོབས་ཤུགས་དང་ནུས་པ་ཡོད་ག་མེད་ག་ད་ལྟོ་ཤེས་མི་ཤེས་ཟེར། ཤེས་པའི་གི་ཡོད་པའི་དབང་དུ་བཏང་སོ་ཅི་རུང་ར་ཁོ་ད་ལྟོ་ནཱ་མིན་ནུག། ང་བཅས་ལུ་ང་བཅས་ཀྱི་གདོང་ཁར་ག་ཅི་སྟབས་མ་བདེཝ་མིན་འདུག་ཟེར་མས། དེ་འོ་འདི་ཨ་ནི་ཁོ་ལུ་སྟོབས་དང་ནུས་པ་ཨ་ནེམ་ཅིག་ཡོད་ཟེར་ཅི་རུང་ར་ཁོ་མ་འོང་མི་གི་ནཱ་མ་འོང་མི་གི་ཧེ་མ་ལས་ར་ང་བཅས་ཀྱི་གདོང་ཁར་ཚུད་ཚུད་པའི་གི་གླིང་གི་དཔའ་བརྟུལ་འདི་ཚུ་ཐལ་བར་བརླག་ནི་གི་ཏེ་ལཱ་འདི་འབད་བ་ཅིན་མི་དྲག་ག་ཟེར། གླིང་གི་དཔའ་བརྟུལ་30་མིན་འདུག། ཡོད་མི་ཨ་ནི་ལྷག་མཇུག་འདི་ང་བཅས་ཀྱིས་ཐལ་བར་བརླག་བཏང་ནི་གི་དེ་ལས་འདི་ང་བཅས་ར་གི་ཏེ་འཆར་གཞི་འདི་བརྩམ་དོ་བཟུམ་སྦེ་ར་ཏེ་འདི་འབད་བ་ཅིན་ཏེ་དྲག་ནི་མི་དྲག་པས་ག་ཟེར་སླབ་དོ་མས་ལགས། དོན་དག་ག་ནི་མེད་པའི་གི་མདའ་གཅིག་གི་ཁ་ལུ་ཡི་གུ་སྟོང་གཏམ་ཟེར་དོན་དག་མེད་པའི་གི་ཡི་གུ་ཅིག་ཨ་ནི་བཟུམ་སྦེ་འོངམ་ཅིག་ལུ་ང་བཅས་ཧ་ལས་དགོཔ་ཅིག་མིན་འདུག་མེན་ན་ཟེར། ཨ་ནི་སྦེ་ཏེ་སྟོབས་ཆེན་གླང་པོ་ཁྲ་འབར་འདི་གིས་ཨ་ནི་སྦེ་སླབ་ད་ལུ་ད་དེ་ལས་འདི་ཤན་པ་རྨེ་རུ་རྩེ་འདི་གིས་ཨིན་པས་ཨིན་པས། དེ་སྦེ་ལོ་རྒྱུས་མང་དགོཔ་མིན་འདུག་ཟེར་ཞུ་ནི། ཏེ་དམག་གི་གོང་ལེན་འདི་ཁོ་འབད་ནི་འདི་གིས་དེ་ལས་ཏེ་ཁོ་གིས་ད་གོང་ལེན་འདི་ཁོ་འབད་ནི་འདི་གིས་ཏེ་ཁོ་གིས་ཏེ་ཧོར་གྱི་དམག་འདི་ཏེ་འགྱོ་ནི་གི་དེ་ལས་ཏེ་བཀོད་ཁྱབ་འདི་ཚུ་དེ་ལས་ཏེ་རིམ་པ་བཞིན་དུ་སྦེ་གནང་། དེ་ལས་ཏེ་ཁོ་ཡང་བཀོད་རྒྱ་དང་འཁྲིལ་ཏེ་གི་སྦེ་རྟ་གི་ཁལ་འདི་ཚུ་བཀལ། དེ་ལས་ཏེ་ཨ་ནི་སྦེ་ཏེ་འགྱོ་བ་ཅིན་དྲག་ཟེར་ཞུ་ནི། དེ་ལས་ཏེ་དམག་གི་བཀོད་རྒྱ་དང་འཁྲིལ་ཏེ་གི་སྦེ་དུང་དེ་ལས་རྒྱ་གླིང་འཁར་རྔ་ཨ་ནི་སྦེ་བརྡུང་ནི་ཡོད་དོ་མས། དམག་འགྱོ་ནི་གི་ཁལ་བཀལ་ནི་གི་ཨ་ནི་དང་འཁྲིལ་ཏེ་གི་སྦེ་སྒྲིག་ལམ་འདི་ཚུ་གནམ་མེད་ས་མེད་དམག་གི་སྒྲིག་ལམ་འདི་ཚུ་དམ་དྲག་གི་ཐོག་ལས་སྦེ་དེ་ལས་ཨ་ནི་སྦེ་རིམ་པ་བཞིན་དུ་དེ་ལས་ཏེ་ཧོར་གྱི་དམག་འདི་ཚུ་གླིང་གི་ས་གོ་ནང་ལས་ཏེ་ཡར་ཏེ་ཧོར་གྱི་འདི་སེང་ལྕམ་འབྲུག་མོ་འདི་ཐོབ་ཤེས་སྦེ་ཏེ་རིམ་པ་བཞིན་དུ་ད་ཨ་ནི་སྦེ་གཤགས་ཏེ་གི་སྦེ་ཐོན་འགྱོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་གླིང་གི་དཔའ་བརྟུལ་ཆ་ཁྱབ་སྦེ་དེ་ལས་ཏེ་ཧོར་གྱི་ཏེ་ལམ་འདི་ཚུ་བཀག་ནི་སྦེ་ད་ཨ་ནི་གཡག་ལ་སེའུ་ཟེར་མི་འདི་ནང་ལས་ལམ་གནམ་མེད་ས་མེད་དོག་དྲགས་སྦེ་ཡོད་དོ་མས་ལགས། ཏེ་ཧེ་མ་ནཱ་ང་བཅས་འབྲུག་ལུ་བོད་དང་འབྲུག་དམག་རྐྱབ་ད་ལུ་ཡར་གླིང་བཞི་གི་ས་གོ་ནང་ལས་གནམ་མེད་ས་མེད་དམ་དྲགས་སྦེ་སྦེ་ད་ཨ་ནི་ནང་ལས་གདོང་ཁ་ལས་འགྱོ་ས་མེད་པའི་ལམ་ཨ་ནི་ལས་བཙག་དགོ་ནི་འདི་གིས་ཨ་ནི་ལས་སྒུག་པའི་ལོ་རྒྱུས་འདུག་པ་སྨོ་ལགས། ཤར་ཕྱོགས་ཁ་ཐུག་ལས་སྦེ་ཨ་ནི་བཟུམ་སྦེ་ཏེ་གཡག་ལ་སེའུ་གི་ནང་ན་ལས་ཏེ་ལམ་དོག་དྲགས་སྦེ་སྦེ་ཏེ་ཨ་ནི་ནང་ལས་ལམ་བཀོ་འགྱོ་ས་མེད་དོ་མས་ལགས། ཕར་འགྱོ་བ་ཅིན་བྱག་སྦེ་ཚུར་འོང་བ་ཅིན་ཆུ་སྦེ་ཏེ་ཨ་ནི་ལས་ལམ་ནང་ལས་རིམ་པ་བཞིན་དུ་བཙག་འགྱོ་དགོ་ནི་འདི་གིས་ཏེ་ད་ཨ་ནི་ལས་སྒུག་པ་འདི་དོན་དག་ལུ་དེ་ལས་ཏེ་གླིང་གི་དཔའ་བརྟུལ་ཚུ་གི་གྲལ་ཁ་ལས་དེ་ལས་ཏེ་མི་ཆེན་གྱི་ལྷུན་གྲུབ་ཟེར་མི་འདི་ཡ་ཐེ་སྐྱིད་ཤོད་ཐར་པ་ཟེར་མི་ཅིག་འདུག་ལགས། དེ་ལས་ཏེ་སྟག་རོང་ཉ་ཚ་ཨ་བརྟན་ཟེར་ཨ་ཁུ་ཁྲོ་ཐུང་གི་སྲས་ཨིན་སྨོ་ལགས། ཨ་ནི་གླིང་གི་དཔའ་བརྟུལ་ཡོད་ན་མེད་ན་ གེ་སར་རྒྱལཔོ་ཁོ་རའི་གི་དེ་ལས་ཏེ་སྐུ་མཆེད་ཨིན་པས་ཏེ། ཨ་ནི་དེ་ལས་ཏེ་ལྕང་ལོའི་སྣང་ངུ་དེ་ལས་ཏེ་འབྲུག་རྒྱལ་ཟེར་ཨ་ནི་ཁོང་བཞི་དཔའ་བརྟུལ་བཞི་གིས་དེ་ལས་ཏེ་གཡག་ལ་གི་གཡག་ལ་སེར་བའི་གི་ལ་འདི་གི་ད་ཨ་ནི་ལམ་བཅུད་དོ་མེན་ལམ་གསུམ་དོ་ཟེར། ཨ་ནི་ནང་ལས་ལམ་ཀ་བ་ཁོང་བཞི་དེ་ལས་ཏེ་བྱོན་ཅི་ཟེར་ཨིན་པས་ལགས། ད་དེ་ལས་དཔོན་རྒྱ་ཚ་ཞལ་དཀར། དེ་ལས་ད་དེ་ལས་གླིང་གི་དཔོན་ཉི་འབུམ། དེ་ལས་ཏེ་གླིང་གི་དཔོན་དར་འཕེན་ཟེར་ཨ་ནི་ཁོང་གསུམ་སྦེ་འབད་ཞིནམ་དེ་ལས་ཏེ་ཨ་དཀར་རྒྱ་ལམ་གོང་མ་ཟེར་མི་འདི་ག་ལམ་ཨ་ནི་ནང་ལས་སྒུག་པར་ཡར་སོ་བྱོན་ཅི་ཟེར་ཨིན་པས་ལགས། ད་དེ་ལས་གླིང་གི་དཔའ་བརྟུལ་དཔའ་བོ་སེང་སྟག་ཨ་དོམ། དེ་ལས་ཏེ་འདན་མ་བསམ་གྲུབ། དགའ་ལྡན་ཆོས་སྐྱོང་བེར་ནག། ཨ་ནི་ཁོང་གསུམ་དེ་ལས་ཏེ་རྒྱ་ལམ་བར་མ་ཟེར་ལམ་བཅུད་དོ་མེན་ཨ་ནི་ནང་ལས་ལམ་དེ་ལས་ཏེ་སྒུག་པར་ཡར་སོ་ཟེར་ཨིན་པས་ལགས། དེ་ལས་ཏེ་དོ་རུང་གླིང་གི་སྲས་ཨིན་མི་སྨོ་ལགས། ཆུང་ཀུ་ཁོང་དཔོན་ཡོད་པ་དེ་མུ་ཇང་རིན་ཆེན་དར་ལུ་ཟེར་མི་དེ་ཏེ་ཨ་ནུ་དཔའ་སེང་ཟེར། ཨ་ནི་ཁ་ལུ་དེ་ལས་ཏེ་ཨ་ཁུ་སྤྱི་དཔོན། དེ་ལས་ཏེ་ཡབ་སེང་བློན། ཨ་ནི་ཚུ་དང་གཅིག་ཁར་ལུ་དེ་ལས་ཏེ་ཁོང་དེ་ལས་ཏེ་དམག་མི་གྲལ་ཁ་ལས་དམག་མི་དྲག་ཤོས་དྲག་ཤོས་འདི་ཚུ་བསད་དེ་གི་སྦེ་འབད་ཞིནམ་དེ་ལས་ཏེ་ཁོང་ཆ་ཁྱབ་འདི་ནམ་ཏེ་དམག་རྐྱབ་དགོ་པའི་གི་ཚེ་ནང་ལུ་དེ་ལས་ཏེ་ཐོན་ཆོག་ཆོག་སྦེ་ད་ཨ་ནི་སྦེ་དེ་ལས་ཏེ་ཁ་གཏོར་ཏེ་གི་སྦེ་ཁོང་ར་ཆ་ཁྱབ་དམག་གི་རུ་ཁག་སོ་སོ་སྦེ་བགོ་སྟེ་གི་སྦེ་ལ་ལུ་གིས་དོང་བཟང་རྐྱབ་མི་ལ་ལུ་གིས་ག་དེམ་ཅིག་སྦེ་དམག་རྐྱབ་དགོ་པ་ཅིན་ཕྱི་ཁ་ལས་རྒྱབ་ཁ་ལས་ཨ་ནི་གི་དོན་དག་ལུ་ཀྲིག་ཀྲི་སྦེ་ད་ཨ་ནི་སྦེ་གཅིག་ཤུལ་གཉིས་ཤུལ་སྦེ་ཏེ་ཐོན་ཏེ་གི་སྦེ་ཏེ་གླིང་གི་དཔའ་བརྟུལ་འདི་ཚུ་ད་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཧོར་གྱི་དམག་འདི་ང་བཅས་བཟུམ་ཅིག་འབད་བ་ཅིན་རྒྱ་མཚོ་རྡོལ་དོ་བཟུམ། དེ་ལས་ཏེ་ཆུ་རུད་ཐོན་དོ་བཟུམ། དེ་ལས་ཏེ་མེ་འབར་དོ་བཟུམ་སྦེ་ཏེ་དམག་ཆེམ་ཆེ་ནག་ཡུར་ཡུར། དེ་ལས་ཏེ་ཧོར་ཤ་ཤ་འུར་སྒྲ་དང་བཅས་པ་སྦེ་ཏེ་ཨ་ནི་སྦེ་དེ་ལས་ཏེ་ནམ་ཉིན་མཚན་མེད་པར་སྦེ་ད་ཨ་ནི་སྦེ་ཏེ་གླིང་ལས་ཐོན་ཏེ་གི་སྦེ་ཧོར་གྱི་ཁྱིམ་དུ་སོང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འགྱོཝ་ད་ལུ་ད་དེ་ལས་ཏེ་གཡག་ལ་སེའུ་ཟེར་མི་འདི་གིས་ཨ་ནི་ནང་ལུ་ཏེ་ཧེ་མ་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་དེ་ད་ཨ་ནཱ་ལུ་མདའ་ཕོག་སྟེ་གི་སྦེ་ད་ལགས་ཨ་ནཱ་ནང་ལུ་དེ་ལས་ཏེ་བཀྲོངས་བཀྲོངསཔ་ཨིནམ་ཏེ་སྨོ། ཨ་ནཱ་གཤགས་གཤགསཔ་ཨིན། ཨ་ནི་གི་ས་གོ་ནང་ལུ་ཏེ་ཤུག་པའི་གི་ཤིང་ཡོད་ཟེར་མས་པ་ལགས། ད་ཨ་ནི་ཤུག་པའི་ཤིང་གི་སྦུག་ལུ་ཏེ་ཧོར་གྱི་དམག་འདི་ཚུ་གིས་མ་ཤེས་པར་ད་ཨ་ནཱ་ལས་འགོ་མི་གི་གླིང་གི་དཔའ་བརྟུལ་ཁོང་བཞི་འདུག་པ་ཏེ་སྨོ་ལགས། ཉ་ཚ་ཨ་བརྟན། དེ་ལས་ཏེ་མི་ཆེན་གྱི་ལྷུན་གྲུབ་ལོ་ཟེར། དེ་ལས་ཨ་ནི་ཁོང་ཡ་ཐའི་ཐར་པ་གི་སྐྱེས་མཆོག་ཐར་པ་ལོ་ཟེར། དེ་ལས་སྣང་འབྲུག་རྒྱལ་ཟེར། ཨ་ནི་ཁོང་བཞི་འདི་གིས་དེ་ལས་ཏེ་ཨ་ནི་གི་ཤུག་པའི་ཤིང་གི་རྒྱབ་ཁ་ལས་མར་གཡུག་སྟེ་འབད་ཞིནམ་ཏེ་རེ་རེ་གིས་ཏེ་སྟ་རེ་བཏང་ཅི་ཨིན་ཟེར་ཨིན་མས་ལགས། བཏང་འགྱོཝ་ད་ལུ་དེ་ལས་ཏེ་དམག་འདི་ཚུ་ཏེ་མར་ལས་ཡར་གདོང་ཁ་ལུ་ག་ཡོད་མ་ཤེས་པའི་ནི་འདི་གིས་གྲ་སྒྲིག་ག་ནི་མེད་པར་སྦེ་ཧོར་གྱི་དམག་འདི་ཚུ་རིམ་པ་བཞིན་དུ་གཤགས་འགྱོཝ་ད་ལུ་ཁོང་གིས་ཡར་ལས་དམག་གི་ལམ་བཀག་སྟེ་གི་སྦེ་མདའ་རྐྱབ་ད་ལུ་དེ་ལས་ཏེ་ཡར་ལུ་དམག་རྒྱབ་བཤིག་རྐྱབ་འགྱོ་བས་ཟེར། ཡར་ལུ་དམག་འཛུལ་ཡི་ཟེར་རྣམ་རྟོག་ལངས། ཡར་ལུ་མདའ་གིས་ཤུགས་ཀྱིས་སྦེ་འབད་ང་ལས་ནཱ་ལས་མར་དེ་ལས་ཏེ་གཅིག་གིས་གཅིག་བརྡབ་སྟེ་གི་སྦེ་གཅིག་གིས་གཅིག་ཨ་ནི་སྦེ་འབད་སྦེ་དེ་ལས་ཏེ་ལམ་ཡར་གདོང་བཟང་འགྱོ་མ་ཚུགས་པར་ད་ཨ་ནཱ་ལུ་ཐེངས་མ་གཅིག་དེ་ལས་དམག་འདི་ཚུ་འབད་དེ་ཧེམ་དེ་ལས་ཨ་ནཱ་བཀག་སྡོད་ཡི་ཟེར་ཨིན་མས་ལགས། ད་ཨ་ནི་སྦེ་སྡོད་སྡོདཔ་ད་ར་དེ་ལས་ཏེ་དམག་གི་སྦུག་ལས་ཧོར་གྱི་དམག་གི་སྦུག་ལས་དེ་ལས་ཏེ་མི་དཀརཔོ་རྟ་དཀརཔོ་འབད་མི་ཅིག་དང་མི་སྨུགཔོ་རྟ་སྨུགཔོ་ཅིག་དམག་གི་སྦུག་ལས་ཏེ་མེ་སྟག་བཞིན་དུ་ར་གནམ་མེད་ས་མེད་ལཱ་ཁག་སྦེ་དམག་གཤགས་ཏེ་གི་སྦེ་ཡར་གདོང་ཁྱིམ་ཐོན་འོངམ་ཨིན་པས་ཟེར་ཨིན་པས་ལགས། དོ་རུང་དེ་གི་བསྟུན་ད་དེ་ར་ཧོར་གྱི་དམག་གི་སྦུག་ལས་དོ་རུང་མི་གནགཔོ་རྟ་གནགཔོ་དེ་ལས་ཏེ་མི་ཁྲ་བོ་རྟ་ཡང་ཁྲ་བོ་འབད་མི་ཅིག་ད་ཨ་ནི་སྦེ་འོང་དེས་ཟེར་ཨིན་པས་ལགས། ད་འདི་ག་དང་ག་སྨོ་ཟེར་བ་ཅིན་ཏེ་ཧོར་གྱི་བ་དུར་དེ་ལས་ཏེ་སྟོང་འཁོར་འབྲུག་སྒྲ་ཟེར་མི་འདི། དེ་ལས་ཏེ་བ་དུར་ཁྱུང་ལྷ་སྨུག་པོ་ཟེར་མི་འདི། མགར་བ་ནག་ཤོམ་ངར་འཛོམས་ཟེར་མི་འདི། སྟོབས་ཆེན་གླང་པོ་ཁྲ་འབར་ཟེར་ཨ་ནི་ཁོང་བཞི་འདི་ཨིན་པས་ཟེར་ཨིན་པས་ལགས། ད་ཨ་ནི་གདོང་ཁ་ལུ་དམག་འདི་ཚུ་བཀག་སྡོད་པའི་ངང་ལས་ག་ཅི་ཨིན་ན་མནོ་ཡ། ཏེ་ཁོང་ཡང་གནམ་མེད་ས་མེད་འཇིགས་སྐྲག་དང་བཅས་པ་སྦེ་ཏེ་ཕར་ལྟ་ཚུར་ལྟ་སྟེ་གི་སྦེ་ག་ཅི་ཟེར་མི་འདི་ནི་ཨིན་ན་མནོ་སྟེ་ཐོན་འོང་དེས་ཟེར་ཨིན་པས་ལགས། ད་ཁོང་བཞི་འདི་མར་ལས་ཡར་ལྷོད་དེ་གི་སྦེ་དེ་ལས་ཏེ་ཡིབ་སྡོད་དེ་སྦེ་གྲ་སྒྲིག་ཚུད་ཚུདཔ་འབད་ནི་འདི་གིས་མར་ལས་ཁོང་གིས་ག་དེ་སྦེ་བལྟ་རུང་ཡང་ཁོང་བཞི་འདི་མི་མཐོང་མས་ཟེར་ཨིན་པས་ལགས། དེ་ལས་དོ་རུང་ཁོང་གིས་མར་ལས་དེ་ལས་ཏེ་དམག་འདི་ཏེ་འཁྱིད་དེ་གི་སྦེ་དེ་ལས་ཁོང་གིས་རིམ་པ་བཞིན་དུ་གི་སྦེ་ད་ཨ་ནི་སྦེ་དམག་འདི་དེ་ལས་ཏེ་གཤགས་འོངམ་ད་ལུ་ད་དེ་ལས་ཏེ་དོ་རུང་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་གིས་རེ་རེ་གིས་མདའ་བདུན་བདུན་འདི་སྟབས་གཅིག་སྦེ་བཏང་བྱིན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བཏང་བྱིནམ་ད་ལུ་ད་ཨ་ནི་ཧོར་གྱི་བ་དུར་འདི་ཤན་པ་བཞི་ཁོང་ཧེ་མ་ཡོད་ནི་འདི་གིས་དེ་ལས་ཨ་ནི་གི་མདའ་འདི་གིས་དེ་ལས་ཏེ་སྟོང་འཁོར་འབྲུག་སྒྲ་དང་དར་འཛོམས་ཟེར་མི་འདི་གི་གཉིས་ཁར་རེག་སྟེ་གི་སྦེ་ཁོང་གཉིས་འདི་ད་ཨ་ནཱ་མར་འབབ་རུལ་ཏེ་གི་སྦེ་ དེ་ལས་ཏེ་བྱག་ལས་མར་བདའ་སྟེ་ར་བུ་ཏུ་རི་ཟུག་ཟེར་མི་སྦེ་ཏེ་ཨ་ནི་སྦེ་ཤི་སོ་ཡི་ཟེར་ཨིན་པས་ལགས། ད་ཁོང་གཉིས་འདི་དེ་ལས་ཏེ་སྟོབས་ཤུགས་ནུས་པ་ཆེ་ར་ཆེ་སྟོབས་ཤུགས་གླང་པོ་ཁྲ་བོ་ར་ད་ཨ་ནི་འདི་ཚུ་འབད་ནི་འདི་གིས་ཁོང་ལུ་གནོད་མ་ཚུགས་ཟེར་ཨིན་མས་ལགས། ད་ཨིན་རུང་དོ་རུང་ཧོར་གྱི་དམག་གི་ནང་ན་ལས་ཏེ་ཁོང་གི་རྒྱབ་ཁ་ལས་དམག་10་དེ་ཅིག་ད་ཨ་ནཱ་མར་ལུ་བོ་ཏུ་རུ་དེ་ལས་ཏེ་དེ་སྦེ་བསྒྲལ་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ཏེ་ལམ་གྱི་དཔའ་རྟུལ་ཏེ་བཞིཔོ་འདི་ལམ་བདེ་ས་ས་གོ་བདེ་ས་ཡོད་ནི་འདི་གིས་དེ་ལས་ཏེ་ཐེ་ཚོམ་ག་ནི་ཡང་མེད་པར་ཏེ་ཨ་ནི་སྦེ་ཏེ་ཡར་ལས་མར་ལྟག་ལས་མར་སྦེ་བལྟ་སྡོད་ཅི་ཨིན་ཟེར་ཨིན་པས་ལགས། ཏེ་དེ་སྡོདཔ་ད་ལུ་དེ་ལས་ཏེ་ཁོང་མར་ལས་ཡར་འགྱོ་མ་ཚུགས། ཕར་རྒྱབ་བཤུད་རྐྱབ་པ་རྒྱབ་ཁ་ལས་གནམ་མེད་ས་མེད་དམག་འབུམ་འབུམ་སྦེ་ཡོད་ནི་འདི་གིས་རྒྱབ་བཤུད་རྐྱབ་དགོ་མ་བདེ། གདོང་བཟང་འགྱོ་དགོ་མ་བདེ། ཨ་ནི་སྦེ་སྡོད་པའི་བར་ན་ཀོ་ལུ་གླིང་གི་དཔའ་རྟུལ་བཞིཔོ་འདི་གིས་དེ་ལས་ཏེ་ལམ་གྱི་ལྟག་ལས་མར་ཁོང་ཡོད་དོ་མས། ཏེ་ཨ་ནི་འབད་ནི་འདི་གིས་རྡོ་ཡོད་རུང་བོ་ཏོ་རུ་དང་གནམ་མེད་དེ་ལས་ཏེ་མདའ་རྐྱབ་རྡོ་བོ་ཏོ་རུ་དང་ད་ཨ་ནི་སྦེ་སྡོད་པའི་སྒང་ལས་དམག་ཡར་གཤགས་ཏེ་གི་སྦེ་རྩ་དང་སྤུ་ལས་ར་དེ་ལས་འགྱོ་མ་ཚུགས་ཟེར་ཨིན་མས་ལགས། ད་ཨ་ནི་སྦེ་སྡོད་པའི་སྒང་ལས་དེ་ལས་ཏེ་དམག་ཤི་མམ་འདི་ཚུ་ཏེ་དེ་ནང་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་རྟ་གི་ཁལ་འདི་ཚུ་ཕབ། དེ་ལས་ཏེ་སྒ་བཅག་སྟེ་གི་སྦེ་དེ་ནང་ལུ་མི་སྡོད་རང་སྡོད་སྦེ་ཐབས་ར་མེད་པར་ད་ཨ་ནི་ནང་ལུ་དེ་ལས་ཏེ་དམག་ཤི་མམ་འདི་ཚུ་ཏེ་ཡར་ལམ་དོག་ས་ལས་སྒ་ཆེན་འདི་འདི་གིས་མར་ཐང་ནང་ལུ་ཡོད་མི་འདི་ཚུ་ཏེ་དེ་ནང་ལུ་དེ་ལས་ཏེ་སྒ་བཏབ་སྟེ་གི་སྦེ་དེ་ལས་ཏེ་ཡར་ལ་སེའུ་གི་ལ་གི་གཤམ་ལུ་དེ་ལས་ཨ་ནི་སྦེ་དེ་ལས་ཏེ་སྒ་བཏབ་སྟེ་གི་སྦེ་ད་ཨ་ནི་སྦེ་སྡོད་དགོཔ་ཐོན་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དོ་རུང་ཕྱོགས་སོ་སོ་འདི་ནང་ལས་དེ་ལས་ཏེ་ཞལ་དཀར་ཉི་འབུམ་དར་འཕེན་འདན་མ་སེང་སྟག་དགའ་བདེ་དེ་ལས་དཔའ་གསར་ཟླ་བ་ད་ཨ་ནི་འདི་ཚུ་གིས་དེ་ལས་ཏེ་ལོག་སྟེ་གི་སྦེ་དམག་འདི་ལམ་ཨ་ནཱ་ལས་འགྱོཝ་ཨིནམ་ཤེས་ཞིནམ་ཏེ་ཁོང་སྡོད་ས་གི་ཁོང་བཞུགས་ས་གི་ལམ་འདི་བདའ་སྟེ་གི་སྦེ་ལམ་ག་ཏེ་ཟེར་ན་དམག་མ་འོང་ནི་འདི་དེ་ལས་ཁོང་གི་དམག་འདི་ཨ་ནཱ་ལས་འགྱོཝ་ཨིནམ་ཤེས་ཞིནམ་དེ་ལས་ཁོང་ཡང་མར་ལོག་སྦེ་ཞིནམ་དེ་ལས་ཏེ་ཨ་ནི་ནང་ལུ་དེ་ལས་ཏེ་ད་འགྱོ་བཏང་སྟེ་གི་སྦེ་དེ་ལས་ཏེ་འགྱོ་འོང་སྦེ་དེ་ལས་ཨ་ནཱ་ལས་ལམ་བཀག་སྟེ་གི་སྦེ་ཧོར་གྱི་དམག་འདི་རྩ་ལས་ལོག་སྟེ་གི་སྦེ་ཏེ་ཧོར་ལུ་བཏང་མ་བཏུབ་པར་ད་ཨ་ནི་ནང་ར་དེ་ལས་ཏེ་ཕར་དམག་ཚུར་རྐྱབ་ཕར་རྐྱབ། དེ་ལས་ཏེ་ཨ་ནི་སྦེ་ཅིག་སྦེ་ར་ཞག་18་ཏེ་ཨ་ནི་ནང་ལུ་ལུས་སོ་ཡི་ཟེར་ཨིན་པས་ལགས། ལམ་མ་ཐལ་བར་ད་ཨ་ནི་ནང་ལུ། དེ་ལས་ཏེ་ཡར་ལས་མར་ཡང་ཁོང་གིས་གནམ་མེད་ས་མེད་དམག་མ་རྐྱབ། ལམ་འདི་ར་བཀག་བཞག་སྦེ། དེ་ལས་ཏེ་ཤུལ་ད་དོ་རུང་གླིང་གི་དམག་ཡོད་སྨོ། ཨ་ནཱ་ལས་ཕར་སྦེ་ཚུར་སྦེ་འབདཝ་ད་ལུ་ད་ཞག་19་ཟེར་མི་གི་ནུབ་མོ་གནམ་སྲོཝ་ད་འབདན་དེ་ལས་ཏེ་ཧོར་གྱི་སྒར་འདི་གིས་ཐབས་ཤེས་འབད་ཞིནམ་སྦེ་འབད་ཞིནམ་དེ་ལས་ཏེ་ཕྱོགས་སོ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 ་སྦེ་འགྱོ་ནི་གི་སྟབས་ཅིག་སྦེ་འགྱོ་བ་ཅིན་དེ་ལས་ད་ཡར་ལུ་མགུ་མི་ཐོན་ནི་མས་ཟེར་ཞིནམ་དེ་ལས་ཏེ་ད་ཨ་ནི་སྦེ་ལམ་སོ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 ་ནང་ལས་ལམ་བདེ་ས་ལས་ཕར་ལུ་དེ་ལས་ཏེ་རྟ་འདི་ཚུ་དང་ད་ཁལ་གྱི་ཁལ་རྟ་ཚུ་འགྱོ་ནི་སྦེ། དེ་ལས་ཏེ་དེ་མེན་མི་འདི་ཚུ་ལུ་རང་རང་སོ་སོ་རྟ་ཁར་ཞོན་མི་མེན་མི་འདི་ཚུ་རང་རང་སོ་སོ་རྐངམ་གིས་སྦེ་དེ་ལས་ཏེ་ག་ཏེ་ལས་ཕར་ཐོབ་ཞིནམ་སྦེ་ད་ཨ་ནི་སྦེ་དེ་ལས་ཏེ་འགྱོ་ནི་སྦེ་འཆར་གཞི་བརྩམས་ཞིནམ་སྦེ་དེ་ལས་ཕྱི་རུ་གླིང་གི་དཔའ་རྟུལ་འདི་ཚུ་གིས་མ་ཤེསཔ་སྦེ་གཙང་བཏང་སྟེ་གི་སྦེ་ད་ཨ་ནི་སྦེ་འགྱོ་སྟེ་གི་སྦེ་འབདཝ་ད་དེ་ལས་ཏེ་ནི་གི་ནངས་པ་དྲོ་པ་ནམ་ནངས་ནངས་ཀྱི་བར་ན་ཀོ་ལུ་ཧོར་གྱི་དམག་ཤན་པ་གི་དམག་གི་རྒྱུ་འདི་ཁོ་གིས་མནན་དགོ་ནི་འདི་གིས་ཨ་ནི་མ་གཏོགས་ཅིག་ལུ་སྟོང་ཕྲག་གཅིག་དེ་ཅིག་མ་གཏོགས་ཅིག་ལུ་ག་ར་རྫོགས་སོ་ནུག་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་ཕྱི་རུ་གཙང་བཏང་སྦེ་ཨ་ནི་སྦེ་གཤགས་འགྱོཝ་ད་ལུ་དམག་གཞན་མི་འདི་ཚུ་གཤགས་ར་གཤགས་ཚར་ཏེ་གི་སྦེ་དེ་ལས་ཏེ་དམག་གི་རྒྱུ་གི་མནན་ནི་འདི་ཏེ་ཤན་པ་རྨེ་རུ་རྩེ་གིས་ཏེ་དམག་འདི་གིས་མནན་དགོ་པས་སྨོ་ལགས། ནམ་ར་འབད་རུང་ར། ད་ཨ་ནི་འབད་ནི་འདི་གིས་དེ་ལས་དམག་གི་རྒྱུ་མནན་མི་གི་ཤན་པ་རྨེ་རུ་རྩེ་གི་དམག་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་མི་ཡང་དམག་མེན་ཚུ་ག་ར། དེ་ལས་ཏེ་རྟ་ཡང་དམག། དེ་ལས་ཏེ་དེ་ལས་ང་བཅས་བཟུམ་ཅིག་གཟུགས་ཁ་གི་གོ་ཁྲབ། དེ་ལས་ཏེ་མགུ་ཏོ་ཁ་གི་ལྕང་མོ་རྨོངས་ཞབས་ཨ་ནི་འདི་ཚུ་ག་ར་དམག་མེན་པ་ལགས། ཨ་ནི་བཟུམ་མའི་གི་ཁྲོ་དམར་ཅན་གྱི་དེ་ལས་དམག་སྟོང་ཕྲག་ཙམ་ཅིག་མ་གཏོགས་ཅིག་ལུ་ཏེ་ཨ་ནི་སྦེ་དེ་ལས་ཏེ་ཡར་ལ་སེའུ་གི་ལ་འདི་ཏེ་ཧ་ལམ་རྒྱལ་ས་ལུ་ཟེར་ཨིན་པས་ལགས། ལམ་དོག་དྲགས་འདི་ཚུ། ཏེ་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གྱི་བ་དུར་དང་ཤན་པ་ཁོང་ཨ་ནི་བཞིཔོ་འདི་དེ་ལས་ཏེ་ཁོང་གཅིག་ཁར་བསྡོམས་ཁོང་ཡང་དམག་དཔོན་འབད་ནི་འདི་གིས་དེ་ལས་ཏེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་མིན་མ་པ་ལས་ར་མིག་གིས་མ་མཐོང་མས་སྨོ་ཤིག་ལགས། དེ་ལས་ཏེ་ཡིབ་ཅི་ཡིབ་ཅི་སྦེ་ཁོང་གིས་དེ་ལས་ལམ་ཨ་ནི་འབད་ནི་འདི་གིས་ཁོང་གིས་དེ་ལས་ཏེ་ཁོང་ཡང་བཟོ་ཡི་བཟོ་ཡི་སྦེ་ད་ཨ་ནི་སྦེ་བལྟ་ཡི་བལྟ་ཡི་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་ཁོང་ཡང་ལམ་ཆུང་ཀུ་ཅིག་ད་ཨ་ནི་གི་ས་གོ་ནང་ལས་ཕར་ལུ་དེ་ལས་ཏེ་རི་ཆུང་ཀུ་ཅིག་བཟུམ་ཅིག་ཨ་ནི་ནང་ལུ་ཡིབ་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་ནུག་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་དྲོ་པ་ནམ་ནངས་ད་ཡི་སྒང་ལས་དེ་ལས་ཏེ་ཧོར་གྱི་དམག་འདི་ཚུ་ག་ར་རྫོགས་ས་འབད་ནི་འདི་གིས་དེ་ལས་ཏེ་གླིང་གི་དཔའ་བརྟུལ་ད་ཁོང་ར་དཔོན་གསུམ་འདུག་སྨོ་ལགས། དཔའ་བོ་རྒྱ་ཚ་ཞལ་དཀར། དེ་ལས་ཏེ་གཉེར་འབུམ་དར་འཕེན། ཨ་ནི་ཁོང་གསུམ་དེ་ལས་ཏེ་གླིང་གི་བཀའ་བློན་འདན་མ་བྱང་ཁྲ་ཟེར་སླབ་མི་འདན་མ་བསམ་གྲུབ་ཟེར་སླབ་མི་ཁོ་གིས་ཨ་ནི་སེང་སྟག་ཨ་དོམ་དགའ་བདེ་དཔག་བསམ་ཟླ་བ་གདོང་བཙན་སྣང་ངུ་དེ་ལས་ཏེ་ཚངས་པའི་ངོ་མཚར་ལོ་སྤྲིན་ཚ་དར་འཛོམས་ལོ་ཟེར་ཨ་ནི་ཁོང་10་འདུག་ལགས། ད་ཨ་ནི་ཁོང་10་དེ་དེ་ལས་ཏེ་ཁོང་གིས་དེ་ལས་ཏེ་རི་གི་མགུ་ལས་ཕར་འབད་བཟུམ་ཅིག་འབད་བ་ཅིན་ང་བཅས་ཁོང་ཧོར་གྱི་དམག་འདི་ཚུ་ག་ཏེ་ལས་ཕར་འགྱོ་དོ་བལྟ་ནི་གི་དོན་དག་ལུ་ཡར་ལ་སེ་བའི་གི་ཧོ་ཡར་ལ་སེ་བའི་གི་དེ་ལས་ཏེ་རི་གི་མགུ་ལས་ཕར་སྦེ་རི་གི་རྩེ་བཟུང་སྟེ་གི་སྦེ་ཏེ་ཨ་ནི་སྦེ་བྱོན་ཡི་ཟེར་ཨིན་པས་ལགས། དེ་ལས་ཏེ་གླིང་གི་དཔའ་བརྟུལ་བཞི་མི་གི་དོ་རུང་བཞི་གི་ཏེ་ད་ཅི་ཡར་ཡོད་མི་གི་དེ་ལས་ཏེ་ཉ་ཚ་ཨ་བརྟན་དང་ཨ་ནི་ཁོང་བཞི་ཡོདཔ་སྨོ་ལགས། ཨ་ནི་བཞི་འདི་དེ་ལས་ཏེ་མ་བྱོན་པར་དེ་ལས་མར་ཧོར་གྱི་མེན་གླིང་གི་དམག་ཤུལ་བདའ་འོང་དོ་བ་ཏེ་སྨོ་ལགས། ཡབ་སེང་བློན་དེ་ལས་ཏེ་ཨ་ཁུ་སྤྱི་དཔོན་དེ་ལས་ཏེ་སྲས་ཆུང་ཀུ་གཉིས་ཀྱིས་གཙོས་པའི་གི་དེ་ལས་ཏེ་གླིང་གི་དམག་མི་གི་གྲལ་ཁ་ལས་དམག་མི་དྲག་དྲགས་འདི་ཚུ་ད་ཨ་ནི་ཤུལ་བདའ་འོང་མི་འདི་ཚུ་སྒུག་ནི་གི་དོན་དག་ལུ་གཅིག་ཁར་སྦེ་ད་ཨ་ནི་སྦེ་དེ་ལས་མར་སྒུག་སྡོད་ཅི་ཟེར་ཨིན་པས་ལགས། ཨ་ནི་སྦེ་སྒུག་སྡོདཔ་ད་ལུ་ད་ཨ་ནི་ཧོར་གྱི་བ་དུར་འདི་དང་ཤན་པ་བཞི་འདི་དེ་ལས་ཏེ་ཁོང་ཡང་ལམ་ཨ་ནི་སྦེ་སོ་སོ་ནང་ལས་ཁ་ཐོར་ཏེ་གི་འགྱོཝ་ད་ལུ་ཁོང་བཞི་འདི་ད་ཨ་ནི་གླིང་གི་དམག་གི་སྦུག་ལུ་ཚུད་ཅི་ཟེར་མས། ཁོང་མར་ཡིབ་སྟེ་གི་སྦེ་ཁོང་ཡང་ཟུར་སྡོད་པས་ཟེར། ཏེ་ཡར་གདོང་ཁ་ལུ་གླིང་གི་དཔའ་བརྟུལ་བཞི་འདུག། ཏེ་ཤུལ་ད་ཏེ་གླིང་གི་དམག་འདི་ཚུ་ཏེ་ཨ་ནི་སྦེ་དེ་ལས་འོང་ནི་སྦེ་སྨོ་ཤིག་ལགས། ད་ཨ་ནི་སྦེ་ཁོང་ཡང་དེ་ལས་ཡིབ་སྡོད་ནི་སྦེ་ཏེ་རང་གི་སོ་སོ་གི་རྟ་དེ་ཁར་ཞོན་སྦེ་འབད་ཞིནམ་ད་ཁོང་ཡང་ལམ་བདའ་སྟེ་གི་སྦེ་དེ་ལས་ཏེ་ཐོན་ཏེ་གི་སྦེ་འགྱོ་ནི་འབདཝ་ད་འབད་བ་ཅིན་ཏེ་ཤུལ་བདའ་སྟེ་གི་སྦེ་དེ་ལས་ཏེ་གླིང་གི་དམག་ཤུལ་བདའ་སྟེ་འོང་ཟེར། དེ་ལས་ཏེ་ནཱ་ཡུར་ཡུར་དེ་ལས་དམག་ཆོམ་ཆོམ་སྦེ་ད་ཨ་ནི་སྦེ་འོང་དེས་ཟེར་མས། ད་དེ་ལས་ཏེ་ཤུལ་བདའ་གླིང་གི་དམག་འོང་དེས་ཟེར་ཚ་ངེས་སྟོན་ཏེ་གི་སྦེ་གདོང་བཟང་སྟེ་གི་སྦེ་ཧོར་གྱི་དམག་འདི་ཚུ་གི་རྟིང་བདའ་སྟེ་གི་སྦེ་དེ་ལས་ཏེ་འགྱོ་ནི་གི་རྩིས་རྐྱབ་སྟེ་གི་སྦེ་ཚུར་ཐོན་འོངམ་ད་དཔའ་བརྟུལ་བཞི་འདི་ཏེ་ཡར་གདོང་ཁ་ལུ་འདུག་ཟེར་ཨིན་པས་ལགས། དེ་ག་ལས་དེ་ལས་ཏེ་བདག་ཅག་གང་གི་ས་གོ་ནང་ལུ་ལྷོད་སོང་ཟེར་ཨིན་པས་ལགས་གདོང་ཁ་ལུ། ད་དེ་ལས་ཏེ་གླིང་གི་དཔའ་བརྟུལ་བཞི་འདི་གིས་དེ་ལས་ཏེ་ཁོང་ཧེ་མ་ལས་ཨིན་ན་ལུ་ཏེ་སྡོད་སྡོདཔ་འབད་ནི་འདི་གིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་རྡོ་སྦོམ་ཅིག་གི་རྒྱབ་ཁ་ལུ་བལྟ་སྦེ་ཞིནམ་ཏེ་ཨ་ནི་ཁ་ལས་སྒུག་སྦེ་ཞིནམ་དེ་ལས་ཏེ་གདོང་ཁ་ལས་ཁོང་གིས་གདོང་བཟང་སྟེ་གི་སྦེ་འགྱོཝ་ད་ལུ་འགྱོ་མ་ཚུགས་ཟེར་མས། ད་ཡར་ལས་སྒུག་སྡོད་ནི་འདི་གིས། ད་དེ་ལས་ཏེ་ག་དེ་སྦེ་འབདཝ་ནི་མ་ཤེས་པར་ཁོང་ཆ་ཁྱབ་གདོང་ཁར་འགྱོ་ནི་ཡར་ལས་ལམ་བཀག་ཆེ། རྒྱབ་ཁ་ལས་ཏེ་གླིང་གི་དམག་གནམ་མེད་ས་མེད་བུང་མེད་ར། ད་ཨ་ནི་འབད་ནི་འདི་གིས་ད་ཨ་ནི་སྦེ་སྡོདཔ་ད་ལུ་ད་དེ་ལས་ཏེ་ཤན་པ་སྟོང་འཁོར་འབྲུག་སྒྲ་འདི་གིས་དེ་ལས་དེ་སྦེ་སླབ་ཅི་ཟེར་མས། ཡ་ཁོ་རེ་ཟེར། ད་ང་བཅས་བཞི་ཟེར་སླབ་མས་ལགས། ང་བཅས་བཞི་འདི་ད་དེ་སྦེ་ཡིབ་སྡོད་དེ་སྦེ་འགྱོ་སྡོད་སྡོད་པ་གིས་ནམ་མེན་ན་ཟེར། ད་ལམ་བདེ་ས་ཐོན་ཞིནམ་སྦེ་ཐང་བདེ་ས་ཐོན་ཞིནམ་སྦེ་ད་ཐང་པདྨའི་ཐང་ལུ་ཏེ་ལེའུ་པདྨའི་གདོང་ལས་འདྲེན་ཟེར་སླབ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ད་དེ་སྦེ་འགྱོ་དེ་སྦེ་ཡིབ་དེ་སྦེ་ཟུར་སྡོད་སྡོད་པ་གིས་ནམ་མེན་ན། ད་ཅི་ཡར་འབད་ཚེ་ས་གོ་དོག་དྲགས་འབད་ནི་འདི་གིས་མ་བདེ་བ་ཨིན། ད་ཐང་བདེ་ས་ཅིག་ནང་ལུ་ཐོན་ཞིནམ་སྦེ་ཨ་ནི་ནང་ལས་བལྟ་གེ་ཟེར། ད་ཁོང་ཆ་ཁྱབ་སྦེ་གསོན་པོ་སྦེ་མི་བཏང་ནི་ཅིག་ང་བཅས་རྒྱལ་བ་ཅིན་ཁོང་རྒྱལ་བ་ཅིན་ཏེ་ང་བཅས་སྲོག་དང་བྲལ་ནི་ཅིག་ཨིན། ད་དེ་སྦེ་སྡོད་སྡོད་པ་གིས་དེ་ལས་ཏེ་ནམ་མེན་ན་དེ་སྦེ་སྡོད་སྡོད་པ་གིས་མགུ་མི་ཐོན་ཟེར་འབད་ཞིནམ་ཏེ་དེ་ལས་ཁོང་ར་བཞི་འདི་དེ་ལས་ཏེ་ཨ་ནི་སྦེ་ག་ཅི་ལོ་ཤན་པ་སྟོང་འཁོར་འབྲུག་སྒྲ་འདི་གིས་དེ་ལས་ཀྱི་གྲོས་དོན་དང་འཁྲིལ་ཏེ་གི་སྦེ་འབད་ཞིནམ་དེ་ལས་མར་ཨ་ནི་སྦེ་དེ་ལས་ཏེ་གདོང་ཁར་ཐོན་ཡི་ཟེར་ཨིན་པས་ལགས། ད་གདོང་ཁར་ཐོན་སྦེ་འབད་ཞིནམ་དེ་ལས་ཁོ་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་རེས་ཨ་ནཱ་བཞག་ད་གེ་སྨོ་ཤིག་ལགས། འཕྲོ་མཐུད་ལུ་ཞུ་གེ། ལགས་སོ། བཀའ་དྲིན་ཆེ་ལགས།